ད་དེ་ལས་ཏེ་ཚར་གཅིག་ཏེ་གྲུབ་ཐོབ་རིན་པོ་ཆེ་གི་སྤྱན་སྔར་ལུ་ཏེ་ད་ལྟ་བུ་ར་གྲུབ་ཐོབ་རིན་པོ་ཆེ་ཚེས་བཅུ་གནང་དོ་མས་པ། ཚེས་བཅུ་དེ་མ་ཆད་པར་གནང་འབདཝ་ད་ལུ་ཏེ་མི་ལེ་ཤ་འཛོམས་སྦེ་སྦེ་ད་ཨ་ནཱ་འཛོམས་མི་འདི་ཚུ་གིས་ཏེ་ད་ཞུ་ཞུཝ་མས་གྲུབ་ཐོབ་རིན་པོ་ཆེ་ལུ། ད་སློབ་དཔོན་རིན་པོ་ཆེ་པདྨ་འབྱུང་གནས་དེ་ལུ་ཏེ་ང་བཅས་ཀྱིས་ཏེ་དུས་གསུམ་མཁྱེན་པའི་གི་བདག་ཉིད་སློབ་དཔོན་རིན་པོ་ཆེ་པདྨ་འབྱུང་གནས་ལུ་ཏེ་ང་བཅས་གནམ་མེད་ས་མེད་ཏེ་དད་པ་དང་མོས་གུས་ཡོད་ཡོད་ཟེར། ཏེ་ད་ཚེས་བཅུ་འདི་ཏེ་ད་མ་ཆད་པ་ཅིག་ཏེ་འབད་དགོ་པས་མནོ། ང་བཅས་ར་སྤྲོ་བ་དེ་ཨིན་ཟེར། འཛབ་དང་གསོལ་འདེབས་འདི་ཚུ་ཡང་མ་ཆད་པར་ཏེ་དེ་སྦེ་འབད་ནི་གི་ཏེ་ང་བཅས་ར་གི་དམ་བཅའ་ཡང་དེ་ཨིན། དེ་སྦེ་འབད་དོ་ཟེར། ཨིན་རུང་ཏེ་ཁྲིག་ཁྲི་སྐབས་སུ་ང་བཅས་ར་ཏེ་ད་ཏེ་ལཱ་དང་བྱ་བ་གིས་མ་ཁོམ་ད་ལུ་ཏེ་ཚེས་བཅུ་དཔེར་ན་ལུ་ཚེས་10་ལུ་མ་ཁོམ་པ་ཅིན་ང་བཅས་ཀྱིས་ཚེས་9་ལས་ཏེ་འབད། ཏེ་ལ་ལུ་ཅིག་ཚེས་10་ལུ་མ་ཁོམ་ད་ལུ་ཏེ་ཚེས་11་དེ་ཅིག་ལུ་ཕར་འབད། ཏེ་ལ་ལུ་ཅིག་ཏེ་ཚེས་10་ལུ་ར་འབད་ཚུགས་པ་ཅིན་ཚེས་10་ལུ་ར་འབད་དོ་ཟེར། ད་ཨ་ནི་འབདཝ་ད་ལུ་ཁྲིག་ཁྲི་ཧེ་མ་ལས་འབད། ཁྲིག་ཁྲི་ཤུལ་ཤུལ་འབད། ཏེ་ཁྲིག་ཁྲི་དེ་གུ་འབདཝ་ད་ལུ་ད་ཨ་ནི་འདི་ཚུ་གསོལ་འདེབས་འབད་བ་ཅིན་ཏེ་ད་གསོལ་འདེབས་ག་ཅི་ལོ་ཚེས་བཅུ་འདི་འབད་བའི་སྐབས་ལུ་ཏེ་གཏོར་མ་མཆོད་པ་དེ་བཟུམ་སྦེ་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་ག་དེ་དྲག་དྲག་བཏབ། ལོངས་སྤྱོད་མཆོད་པ་ཚོགས་ཀྱི་འཁོར་ལོ་འདི་ཚུ་ག་ཡོད་པའི་ཕུལ། ཏེ་ཚེས་བཅུ་མ་འགྲུབ་པར་སྦེ་ཏེ་འབད་ཚུགས་པ་ཅིན་ཏེ་ད་དེ་གི་ཕན་ཡོན་ག་དེ་སྦེ་ཡོདཔ་ཨིན་ན། ག་དེམ་ཅིག་སྦེ་ཚེས་བཅུ་འདི་ཏེ་ཆད་འོང་བ་ཅིན་ཏེ་དེ་གི་ཉེས་དམིགས་ག་དེ་སྦེ་ཡོདཔ་ཨིན་ན་ཅིག་ཏེ་ད་མ་ཆད་པའི་གི་ཕན་ཡོན་དང་ཏེ་ད་ཚེས་བཅུ་ཆད་པའི་གི་ཏེ་ཉེས་དམིགས་ཅིག་གསུངས་གནང་ཟེར་གྲུབ་ཐོབ་རིན་པོ་ཆེ་ལུ་ཞུཝ་ད་ཏེ་གྲུབ་ཐོབ་རིན་པོ་ཆེ་གིས་ཞུཝ་ཨིན་པས་གསུངམ་ཨིན་པས། ད་དད་ལྡན་ཕོ་མོ་རྣམས་ང་ལུ་ཚར་གཅིག་ཉོན་ཅིག་ཟེར། དུས་གསུམ་གྱི་སངས་རྒྱས་རྣམས་ཀྱི་སྤྲུལ་པ། ཏེ་སློབ་དཔོན་ཆེན་པོ་པདྨ་འབྱུང་གནས་རང་གི་ཞལ་ལས་ག་དེ་སྦེ་གསུངས་ནུག་ཟེར་བ་ཅིན། ལེགས་པར་ཉོན་ལ་ཡིད་ལ་ཟུངས་ཤིག། པདྨ་འབྱུང་གནས་ང་ཉིད་ནི། ཆོས་སྐུ་སངས་རྒྱས་ཐམས་ཅད་ཀྱིས་བྱིན་གྱིས་རློབས་ཟེར། ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་གསུངས་གསུངསམ་ཨིན་པས། ཆོས་སྐུ་སངས་རྒྱས་ཐམས་ཅད་ཀྱིས་བྱིན་གྱིས་རློབས། ལོངས་སྐུ་སངས་རྒྱས་ཐམས་ཅད་ཀྱིས་དབང་བསྐུར། སྤྲུལ་སྐུ་སངས་རྒྱས་ཐམས་ཅད་ཀྱིས་བཀའ་བགྲོས་ཞིནམ་ལས་ཏེ་སངས་རྒྱས་ཐམས་ཅད་ཀྱི་རྒྱལ་ཚབ་སྦེ་ཏེ་ང་ཚེ་འདི་གི་ཏེ་ཕ་ཡི་གི་ཏེ་ད་ག་ཅི་ལོ་ཕ་དང་མ་མེད་ཁྱེའུ་སྤྲུལ་པའི་སྐུ་ཟེར་གསུངས་ཏེ་ཡོདཔ་སྨོ། ཏེ་ད་ཕ་མའི་གི་རྒྱུ་རྐྱེན་ལུ་མ་ལྟོས་པར་ཏེ་ཐུགས་རྗེའི་ཡུལ་གྱིས་སྦེ་ཏེ་ད་ང་བཅས་ར་རང་བྱུང་པདྨའི་གི་སྡོང་པོ་གི་ནང་ལས་ཏེ་ཡི་གུ་ཧཱུྃ་ལས་འཁྲུངས་འཁྲུངསམ་ཨིན་ཟེར། ཨ་ནི་སྦེ་འབདཝ་ད་ལུ་ཏེ་དྷ་ན་ཀོ་ཤའི་མཚོ་ལུང་ནང་ལུ་ཏེ་སྐྱེ་འཆི་གཉིས་ཀྱི་མཐའ་དང་བྲལ་བ་ཏེ་རིག་འཛིན་ཆེན་པོ་པདྨ་འབྱུང་གནས་ང་བསྒོམ་པ་ཅིན་ཏེ་སངས་རྒྱས་ཐམས་ཅད་ཏེ་དགོངས་པ་དང་ཅོག་ར་འཐད་ཡི་ཟེར། རྒྱུ་འབྲས་རྟེན་འབྲེལ་སྨོན་ལམ་གྱི་ཁྱད་པར་ལས་བརྟེན་ཏེ་གིས་ལྷག་པར་དུ་དུས་ངན་སྙིགས་མ་ལྔ་བདོ་ནང་ལུ་ཏེ་སངས་རྒྱས་གཞན་ལས་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་ང་བསྒོམ་ང་ལུ་གསོལ་བ་བཏབ་པ་ཅིན་ཏེ་ང་ཐུགས་རྗེ་མྱུར་འོང་ཟེར། དུས་ངན་སྙིགས་མའི་མཐའ་ལ་ཐུག་པའི་ཚེ། ནངས་རེ་དགོང་རེ་བོད་ཀྱི་དོན་ལ་བྱོན་ཟེར། ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་ཞལ་ལས་ཞལ་སྦེ་གསུངས་ནུག། ནངས་རེ་དགོང་རེ་ཟེར་བ་ཅིན་ཏེ་ད་བོད་ཀྱི་སེམས་ཅན་གྱི་དོན་དག་ལུ་ཏེ་ད་ཉི་མ་ཚར་གཅིག་ཕྱི་རུ་ཚར་གཅིག་བྱོན་མི་ཨིན་ཟེར་བོད་ལུ། ཉི་ཟེར་ཆར་དུས་ལྡང་ན་ཆིབས་སུ་བྱོན་ཟེར་བའི་སྐབས་སུ་ལུ་ང་བཅས་ར་ཁྲིད་རེ་སྐབས་སུ་ཉི་མའི་ཟེར་གུ་བྱོན། ཁྲིད་རེ་སྐབས་སུ་ཆར་པའི་ཟིལ་པ་ཅིག་ཁར་སྦེ་བྱོན་ཟེར། ཡར་ངོ་ཚེས་10་གི་དུས་སུ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་དངོས་སུ་ར་བྱོན་མི་ཨིན་ཟེར། དད་པ་གཉིས་པ་སྤྲུལ་པ་སྦེ་བྱོན་དོ་མས། ད་ཨ་ནི་འབདཝ་ད་ལུ་ཏེ་ད་ཁོ་ར་དངོས་སུ་བྱོན་ཞིནམ་ལས་དད་པ་ཅན་ལུ་ཏེ་དངོས་སུ་ཨོ་རྒྱན་གུ་རུ་རིན་པོ་ཆེ་གི་ཞལ་གཟིགས་ལུང་བསྟན་འདི་ཚུ་ཡང་གནང་མི་ཨིན་ཟེར། ཨ་ནི་འབདཝ་ད་ལུ་ཏེ་ཨོ་རྒྱན་རིན་པོ་ཆེ་ཁོ་རའི་གི་བཀའ་ཚད་མ་ཨིན། ཨ་ནི་འདི་ཚུ་ང་བཅས་ཀྱིས་གསརཔ་བཟོ་བཟོཝ་ག་ནི་ཡང་མེན་ཟེར། ད་ནངས་རེ་དགོང་རེ་བོད་ཀྱི་དོན་ལ་བྱོན་ལོ། ཉི་ཟེར་ཆར་དུས་ལྡང་ན་ཆིབས་སུ་བྱོན་ལོ། ཡར་ངོ་ཚེས་10་དུས་སུ་དངོས་སུ་བྱོན་ལོ་ཟེར་མི་འདི་ཚུ་དད་པ་ཅན་ལུ་དངོས་སུ་ལུང་བསྟན་བྱས་ཟེར་མི་འདི་ཚུ་ཏེ་ང་བཅས་ཀྱིས་ང་གིས་ད་ལྟོ་ཚིག་གསརཔ་བཟོ་བཟོཝ་ག་ནི་ཡང་མེན། ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་རྡོ་རྗེ་གི་གསུང་ངོ་མ་ཨིན། བྱིན་རླབས་ཅན་ཨིན་ཟེར། ཨ་ནི་སྦེ་ཨིནམ་ལས་བརྟེན་ཏེ་གིས་སྦེ་ཚེས་10་འདི་བྱས་པའི་གི་སྐབས་སུ་ལུ་དངོས་གཞི་ཏེ་ད་ཚེས་10་ངོ་མ་ལུ་ཏེ་འབད་མ་ཚུགས་ས་ཅིག་རུང་སྔོན་འགྲོ་ཅིག་འབད་དེ་འབད་ས་ཅིག་རུང་དེ་ལུ་ཡང་དགེ་བ་སྟོབས་ཆེན་པོ་ཡོད་ཟེར། དཔེར་ན་ལུ་ང་ནངས་པ་ཚེས་10་འབད་ནི་ཨིན་ཟེར་ད་རིས་བཟུམ་ཅིག་ལས་ང་བཅས་ཀྱིས་ད་གཏོརམ་བཞེངས་ནི་གི་ཅ་ལ་སྒྲིག། དེ་བཟུམ་སྦེ་དཀར་མེ་འདི་ཚུ་བཟོ། དེ་ལས་ཨ་ནི་འབདཝ་ཙམ་ཅིག་གིས་ར་ང་བཅས་ཀྱི་ཏེ་ཨ་ནི་དགེ་བ་འདི་དད་པ་གཉིས་པ་དང་བཅས་པའི་དགེ་བ་ཁྲི་འགྱུར་སྦེ་ཡར་འཕེལ་འགྱོ་ཡི་ཟེར། དེ་བཟུམ་སྦེ་ཚེས་10་ཡོལ་ཏེ་གིས་སྦེ་ཚེས་10་ལུ་ང་བཅས་ཀྱིས་ཚེས་10་ཚོགས་མ་ཚུགས་པར་ཚེས་11་12་དེ་ཅིག་ལུ་ཕར་ཚོགས་ཏེ་འབད་རུང་ཚེས་10་ལུ་དམིགས་ཏེ་གིས་འབད་བ་ཅིན་དེ་ལུ་ཚོགས་གཏོར་མ་མཆོད་པ་འདི་ཚུ་ཆ་རྐྱེན་ག་ཅི་ར་བཤམས་ཏེ་འབད་ས་ཅིག་རུང་མོས་པའི་སྟོབས་ཀྱིས་འབད་དགོ་ལས་དེ་ཁྲི་སྦེ་ཏེ་དགེ་བ་ཁྲི་འགྱུར་སྦེ་འཕེལ་ཡི་ཟེར། ཚེས་10་རྣམ་དག་ཁོ་ར་དྲང་པོ་ཁོ་རའི་གི་ཉིནམ་ཚེས་10་ལུ་ཏེ་ང་བཅས་ར་དད་པའི་སྟོབས་ཀྱིས་ཏེ་ཚེས་10་ཚོགས་པ་ཅིན་དགེ་བ་ག་ཅི་འབད་རུང་འབུམ་འགྱུར་སྦེ་འཕེལ་ཡི་ཟེར། ཆ་རྐྱེན་ཆུང་དང་འབྲེལ་བ་ཡི། གཏོར་ཚོགས་ཟས་རྣམས་མ་གྲུབ་ཀྱང་ཟེར། ང་བཅས་ར་ད་ཨིན་ཅི་མིན་ཅི་ཚེས་10་ཟེརཝ་ཅིག་གནམ་མེད་ས་མེད་གཏོརམ་སྦོམ་སྦེ་བཞེངས། གནམ་མེད་ས་མེད་ཀྱི་ཚོགས་ལེ་ཤ་སྦེ་ཕུལ་དགོ་པས་མིན་འདུག་ཟེར། དེ་བཟུམ་སྦེ་མ་གྲུབ་ས་ཅིག་རུང་མཆོད་པ་རང་གིས་ག་ཕུལ་ཚུགས་མི་འདི་ཕུལ། ཏེ་གཙང་བ་དག་པ་ད་ཨ་ནི་སྦེ་ཕུལ་དགོ་སྨོ་སྨོ་ཤིག་ལགས། ད་ཨ་ནི་སྦེ་ཏེ་དེ་ལས་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ད་སྐུ་དང་དེ་ཚུ་ཡོད་འབད་བ་ཅིན་ཕྱག་འཚལ་བསྐོར་བ་རྐྱབ། ཏེ་དེ་ལས་ཛཔ་བཟླས་ཟེར་བའི་སྐབས་སུ་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ད་གཟུངས་སྔགས་འདི་ཚུ་དེ་བཟུམ་སྦེ་གསོལ་འདེབས་ད་ཤེས་པ་ཅིན་གསོལ་འདེབས་ལེའུ་བདུན་མ། དེ་མ་ཤེས་པ་ཅིན་ཏེ་ད་ང་བཅས་ར་ཏེ་ཨོ་རྒྱན་གུ་རུ་རིན་པོ་ཆེ་གསོལ་འདེབས་བསྡུས་ལེ་ཤ་འདུག་སྨོ། ད་ཨ་ནི་འདི་ཚུ་ཏེ་དེ་ལས་ཨོ་རྒྱན་གུ་རུ་རིན་པོ་ཆེ་སེམས་ལུ་དྲན་ཏེ་གི་དགོངས་པ་ཡིད་ཐུགས་ཀྱི་གི་བཅོ་མ་ཚུགས་ཅི་རུང་ཆུ་ཕོར་གང་བརྒལ་ཏེ་གི་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་མཆོད་པ་ཕུལ་མ་ཚུགས་ཅི་རུང་ཟས་ཁམ་གཅིག་བརྒལ་ཏེ་ཏེ་ཕུལ་མ་ཚུགས་ཏེ་འབད་ས་ཅི་རུང་ཏེ་གནམ་མེད་ས་མེད་ཀྱི་ཕན་ཡོན་དགེ་བ་སྦོམ་འགྱུར་ཨིན་ཟེར། ཚེས་བཅུ་འདི་ལུ་དམིགས་ཏེ་གི་སྦེ་ཏེ་ཚེས་བཅུ་མ་ཆག་པར་ང་བཅས་ལྟ་བུ་ན་བུ་བཟུམ་མ་ཅིན་ཛཔ་ཀྱི་བཟླས་བརྗོད་བྱེད། ད་ཨིན་ཅི་མིན་ཅི་ཚོགས་དང་གཏོར་མ་སྦོམ་སྦེ་བཤམས་མ་ཚུགས་ཅི་རུང་ད་རིས་ཚེས་བཅུ་ཨིན་སྨ་རེ། ད་རིས་ང་དགེ་བ་འབད་དགོ་ཟེར། ལྷག་པར་དུ་ཨོ་རྒྱན་གུ་རུ་རིན་པོ་ཆེ་གི་གཟུངས་སྔགས་ཏེ་ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ་ཟེར་མི་འདི་ཏེ་ད་སྦྱང་སྟེ་གི་འབད་དེ་འབད་ས་ཅི་རུང་བཏུབ་ཟེར་མས། ཨ་ནི་འབད་བ་ཅིན་ཏེ་ད་ང་བཅས་ར་ཚེས་བཅུ་མ་པ་ལས་མི་ཆག་ཟེར། ཚེས་བཅུ་ཨིན་ཅི་མིན་ཅི་ཚེས་བཅུ་བཟུམ་མི་ཟེར་བ་ཅིན་ཏེ་ད་གཏོརམ་བཞེངས་དུང་ཕུ་རྒྱ་ལུ་ཨ་རུ་ཨ་རུ་སྦེ་འབད་མི་དགོ་ཟེར། རྩ་བ་ར་ཏེ་ཚེས་བཅུ་གི་ཉིནམ་འདི་ལུ་ཏེ་དཀར་མེ་ཏིལ་འབྲུ་ཅིག་གིས་ཕུལ་ནི་མེད་རུང་སྤོས་གཏོར་ཅིག་གིས་ཕུལ་ནི་མེད་རུང་ཨོ་རྒྱན་གུ་རུ་རིན་པོ་ཆེ་ཡིད་ལུ་དྲན། ཁོ་ལུ་གསོལ་བ་བཏབ། ཏེ་རབ་བྱུང་པ་ཅིན་ཏེ་ཁོ་གིས་ང་བཅས་ར་བསྐྱེད་རྫོགས་ཀྱི་ད་དེ་ཚུ་ལེ་ཤ་འདུག། ཏེ་དེ་འབད་མ་ཚུགས་པའི་འོག་ལས་ང་བཅས་ར་གསོལ་འདེབས་ལེའུ་བདུན་མ། དེ་གིས་འབད་མ་ཚུགས་པའི་འོག་ལས་ཏེ་བཛྲ་གུ་རུ་མཚན་སྔགས་འདི་ག་དེ་དྲག་དྲག་ཏེ་སྦྱང་སྟེ་གི་འབད་བ་ཅིན་ཏེ་ཚེས་བཅུ་ཆག་དགོཔ་མེད་ཟེར། ཚེས་བཅུ་མི་ཆག་ཟེར་མས་པ་ཏེ། ཏེ་ཚེས་བཅུ་ཟེར་ད་གནམ་མེད་ས་མེད་ཀྱི་ང་བཅས་ཀྱིས་ད་སྦོམ་སྦེ་བཟུང་བཟུང་ནི་འདི་ད་ག་དེམ་ཅིག་རྒྱུ་ཕར་སྦོམ་བཏང་པ་ཅིན་ད་ཨ་ནེམ་ཅིག་ད་ང་བཅས་ར་ཚོགས་ཡང་སྦོམ་སྦེ་ར་རྫོགས་ནི་ཨིན། ཨིན་རུང་དེ་སྦེ་འབད་མ་ཚུགས་པའི་འོག་ལས་ཏེ་ཚེས་བཅུ་ལུ་དམིགས་ཏེ་གི་སྦེ་དཀར་མེ་ཏིལ་འབྲུ་གཅིག། དེ་བཟུམ་སྦེ་ཨེ་པཱལ་ཕུད་རྡོག་གཅིག། ཡང་ན་སྤོས་རྡོག་པོ་ཅིག་ཕུལ་ཏེ་གི་སྦེ་ད་ད་རིས་ཚེས་བཅུ་ཨིན་ཟེར། ཨོ་རྒྱན་གུ་རུ་རིན་པོ་ཆེ་སྐུ་དངོས་སུ་བྱོན་མི་གི་དུས་ཆེན་ཨིན་ཟེར། ཨོ་རྒྱན་གུ་རུ་རིན་པོ་ཆེ་ལུ་གསོལ་བ་བཏབ་སྟེ་གི་སྦེ་དམིགས་ཏེ་གི་སྦེ་ཏེ་དེ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཐུགས་རྗེ་ལུ་བསླུ་བ་མེད། ཏེ་ཁྱོད་མཆོད་པ་སྦོམ་ཕུལཝ་མས་ཟེར་ཐུགས་མཉེས་ནི་དང་ཏེ་མཆོད་པ་ཆུང་ཀུ་ཕུལཝ་མས་ཟེར་ཐུགས་མ་མཉེས་ནི་མེད། རྩ་བ་ར་ང་བཅས་ར་ཏེ་ཆ་མཉམ་ར་དད་པ་ཅན་ལ་པད་འབྱུང་དགོས་ཉེན་ཡོད་ཟེར། ཏེ་དད་པ་འདི་ལུ་རག་ལས་པས། ཏེ་དད་པ་འདི་ར་མེདཔ་འདྲཝ་ཅིག་འབད་བ་ཅིན་དེ་ལས་ཏེ་ད་ཚེས་བཅུ་བཟུང་དགོ་རུང་བཟུང་། ཚོགས་འབུམ་སྦེ་བཏང་དགོ་རུང་བཏང་། ཏེ་ཧ་ལམ་ཅིག་འོང་། ཏེ་དད་པ་ར་ཡོད་པ་ཅིན་ཏེ་དད་པ་ཅན་ལ་པད་འབྱུང་དགོས་ཉེན། ཏེ་ད་དངོས་སུ་ལུང་བསྟན་བྱིན་གྱིས་བརླབས། ཨེ་མ་ཡར་ངོ་ཚེས་བཅུའི་དུས་སུ་དངོས་སུ་བྱོན་ཟེར། དད་པ་ཅན་ལ་དངོས་སུ་ལུང་བསྟན་བྱས་ཟེར་བའི་སྐབས་དེ་ལུ་ད་ཡར་ངོ་ཚེས་བཅུ་གི་དུས་དེ་ལུ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་དངོས་སུ་ར་བྱོན་མི་ཟེར་མས་པ་ཏེ། ད་དངོས་སུ་བྱོན་ཏེ་འབད་བའི་སྐབས་དེ་ལུ་ད་ང་བཅས་ར་ལས་དང་སྐལ་བ་ལྡན་པ་ཅིན་ཏེ་མང་ཤོས་ཅིག་ཨ་ནི་ག་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་དང་གཅིག་ཁར་ཞལ་མཇལ་ལུང་བསྟན་ཐོབ། ད་ཨ་ནི་སྦེ་འབད་མི་འདི་ཚུ་ད་ཨ་ནི་ཚེས་བཅུ་ནང་ལུ་ད་ཨ་ནི་སྦེ་འོང་དོ་མས། ད་ཨ་ནི་སྦེ་འབདཝ་ད་ལུ་ཚེས་བཅུ་འདི་གནམ་མེད་ས་མེད་ཕན་ཡོན་བསམ་གྱིས་མི་ཁྱབ་པ་ཡོད། དེ་ཆག་ནི་མི་འོང་ཟེར། དེ་འབདཝ་ད་ལུ་ཚེས་བཅུ་བཟུང་མི་ཟེར་བ་ཅིན་ང་བཅས་ར་མི་གི་མནོ་བསམ་ག་དེ་སྦེ་བཏངམ་མས། ཚེས་བཅུ་བཟུང་མི་ཟེར་བ་ཅིན་ད་ཨིན་ཅི་མིན་ཅི་ཆོ་ག་ཏེ་རྙིང་མ་འབད་བ་ཅིན་ཏེ་རྙིང་མ་གི་ཚེས་བཅུ་ནང་ལུ་དཀོན་མཆོག་སྤྱི་འདུས་ལོ་རིག་འཛིན་འདུས་པ་ལོ་ཏེ་ང་བཅས་ར་བླ་མ་ནོར་བུ་རྒྱ་མཚོ་ལོ་ཟེར་ལེ་ཤ་བཏང་ནི་འདུག། ཨ་ནི་བཟུམ་བཏང་དགོཔ་འདྲས་ནོ། ང་བཅས་ར་ནཱ་བཀའ་བརྒྱུད་པའི་ཁ་ཐུག་ལས་འབད་བ་ཅིན་ཏེ་ད་དགོངས་འདུས་ཚེས་བཅུ་ད་ཨ་ནི་འདི་ཚུ་བཏང་སྟེ་དང་ལྟུང་ཟེར་འབད་དགོཔ་འདྲས་ནོ། དེ་སྦེ་མེན་མས་པ། ཚེས་བཅུ་ཟེར་མི་འདི་ཚེས་པ་བཅུ་འདི་སྤྱིར་བཏང་གི་ང་བཅས་ར་གསང་སྔགས་ནང་ལུ་འབད་བ་ཅིན་ཏེ་ལྷ་དཔའ་བོ་ཏེ་ཕོ་ལྷ་འདི་ཚུ་གི་དུས་བཟང་ཁྱད་པར་ཅན། ང་བཅས་ཀྱི་གསང་སྔགས་ཀྱི་ཁ་ཐུག་ལུ་འབད་ས་ཅིག་རུང་ཡར་ངོ་གི་ཚེས་བཅུ་འདི་ལུ་ཏེ་བདེ་མཆོག་རང་གི་འཇིགས་བྱེད་དེ་བཟུམ་སྦེ་གསང་འདུས་ཨ་ནི་འདི་ཚུ་བཏང་། མར་ངོ་གི་ཚེས་བཅུ་འདི་ལུ་ཏེ་རྡོ་རྗེ་ཕག་མོ་མཁའ་འགྲོ་སེང་གདོང་མ་ཨ་ནི་མོ་ལྷ་གི་རིགས་འདི་ཚུ་བཏང་མི། ཨ་ནི་འབདཝ་ད་ལུ་ཡར་ངོ་མར་ངོ་གི་ཚེས་བཅུ་འདི་མཐའ་གཅིག་ཏུ་ཏེ་ད་ཏེ་རྙིང་མ་གི་ཟེར་མེད། བཀའ་བརྒྱུད་ཀྱི་ཟེར་མེད། ཆོས་ལུགས་ཀྱི་ཁྱད་པར་མེད། ཏེ་ཁོ་ར་གསང་སྔགས་ནང་ལས་གསུངས་བཞག་པའི་གི་ཡར་ངོ་མར་ངོ་གི་ཚེས་བཅུ་འདི་ཨ་ནི་མས་པ། ཡར་ངོ་གི་ཚེས་བཅུ་འདི་ལུ་ལྷ་དཔའ་བོ་གི་རིགས་ཡི་དམ་བདེ་མཆོག་འཇིགས་བྱེད་ཨ་ནི་འདི་ཚུ་གི་ཚོགས་འཁོར་ཕུལ། ང་བཅས་ར་དང་ཕུ་རྒྱ་གར་གྱི་གྲུབ་ཐོབ་འདི་ཚུ་འབད་ས་ཅིག་རུང་དེ་བཟུམ་སྦེ་ཏེ་ད་རེས་ནངས་པ་ང་བཅས་ར་སྒྲུབ་སྡེ་ནང་པ་བཞུགས་མི་ཚུ་འབད་རུང་ཏེ་ཚེས་བཅུ་ལུ་དེ་ལས་ཏེ་ཡབ་བཀའ་དང་25ལུ་ཡུམ་བཀའ་ཟེར་ད་ཨ་ནི་ག་ཅི་ལོ་ལྷ་ཏེ་ད་འཁོར་ལོ་སྡོམ་པ་དང་ཏེ་ཡུམ་རྡོ་རྗེ་ཕག་མོ་ད་ཨ་ནི་གཉིས་ཀྱི་ཚོགས་འཁོར་ཕུལཝ་ཨིན་པས་ལགས། ད་དེ་བཟུམ་སྦེ་ང་བཅས་ར་བཀའ་རྙིང་ཏེ་ད་འདྲེས་མ་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་ད་ཚེས་བཅུ་འདི་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་ཚེས་བཅུ་ཟེརཝ་ལས་ཏེ་ག་ཏེ་ར་འབད་རུང་ཏེ་གུ་རུ་རིན་པོ་ཆེ་གི་ཏེ་ཆོ་ག་དང་འབྲེལ་བའི་གི་དེམ་ཅིག་བཏང་སྟེ་གི་སྦེ་ཏེ་ཡང་ན་ཏེ་རོགས་ད་རྙིང་མ་གི་ལུགས་ལས་བཏང་རུང་འདྲ། ང་བཅས་བཀའ་བརྒྱུད་ལུགས་ལུ་བཏང་རུང་འདྲ། ཏེ་དེ་ནང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་འདི་གཙོ་བོ་སྦེ་ཏེ་དེ་གུ་ལུ་གསོལ་འདེབས་ལེའུ་བདུན་བཏང་ནི་དེ་ལས་ཚོགས་འབུམ་བསགས་ནི་འདི་ཚུ་ཨ་ནི་སྦེ་བྱུངམ་ཨིན་པས་ལགས། ད་ཨ་ནི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ག་ཏེ་གུ་ཏེ་ད་ལྷ་ཁང་དགོན་སྡེ་མང་ཤོས་ནང་ལུ་ཚེས་བཅུ་བཏང་ནི་མེད་མི་ག་ཏེ་མེད། དེ་འབདཝ་ད་ལུ་ལ་ལུ་ཅིག་གིས་ད་རོགས་ལོ་གཅིག་ནང་ལུ་ཚར་གཅིག་གིས་བཏང་མི་ཚུགས་པས། ད་མི་ནག་གཡུས་ཁ་བཟུམ་ཅིག་འབད་བ་ཅིན་ལཱ་དང་བྱ་བ་མང་སྟེ་གི་སྦེ་ཏེ་ ལ་ལུ་ཅིག་གིས་ཟླཝ་དང་པའི་གི་ཚེས་10། ལ་ལུ་ཅིག་གིས་གཉིས་པའི་ཚེས་10། ད་མང་ཆེ་བ་གིས་ཟླཝ་ལྔ་པའི་གི་ཚེས་10 འདི་ལུ་བཏངམ་ཨིན་པས། ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འཁྲུངས་མི་གི་དུས་ཆེན་སྤྲེལ་ཟླ་ཟེར་སྤྲེལ་ཟླ་ཚེས་10་ཟེར། ད་ཨ་ནི་གུ་བཏང་འབདཝ་ད་ལུ་ཏེ་ཕན་ཡོན་འདི་ད་གནམ་མེད་ས་མེད་བསམ་གྱིས་མི་ཁྱབ་པ། དད་པ་གཉིས་པ་ང་བཅས་ར་བརྒྱ་དང་སྟོང་འབདཝ་ལས་འདི་ཏེ་ཚེས་10་གི་དུས་ཆེན་ནང་ལུ་ཏེ་ད་ཡིད་ཆེས་ཅིག་འབད་ད་པ་ཅིན་ཨ་ནི་ཕན་ཡོན་ཆེ་ཟེར། ད་ལྟོ་ནཱ་ལུ་ཏེ་ཚེས་10་དངོས་གཞི་གི་ཉིནམ་འདི་ལུ་ཏེ་དགེ་བ་འབུམ་འགྱུར་ཨིན་ཟེར་གྲུབ་ཐོབ་རིན་པོ་ཆེ་གིས་དེ་སྦེ་གསུངས་ནུག་ལགས། ཚེས་10་རྣམ་དག་དྲན་པའི་ཉིན། དད་པའི་སྟོབས་ཀྱིས་འབུམ་འགྱུར་འཕེལ་ཟེར། ཆ་རྐྱེན་ཆུང་དང་བྲལ་བ་ཡི། གཏོར་ཚོགས་ཟད་ན་མ་འགྲུབ་ཀྱང་། མཆོད་པ་ཅི་འབྱོར་སྦྱིན་པ་དང་། ཕྱག་འཚལ་བསྐོར་བ་དགེ་བའི་ལས། འཛབ་བཟླས་གསོལ་འདེབས་བསྟོད་པ་དང་། སྒོམ་པ་ཡུད་ཙམ་བྱས་པ་དང་། ཆུ་བུར་གང་ངམ་ཟན་ཁམ་གཅིག། ཚེས་10་དག་ལ་དམིགས་བྱས་ན། ཚེས་10་མ་ཆག་འགྲུབ་པ་ཡིན་ཟེར། ད་ཨ་ནི་བཟུམ་ཅིག་ཕུལ་ཏེ་འབད་ས་ཅིག་རུང་དེ་ལས་ཏེ་གཙོ་བོ་དེ་ནང་ལུ་ཏེ་ད་འཛབ་དང་བཟླས་བརྗོད་འདི་ཚུ་ལུ་ཏེ་གཙོ་བོ་བཏོན། ཏེ་ཡར་ཕུལ་ནི་འདི་གཙོ་མི་བྱེད་པར་ཏེ་དད་པ་དང་མོས་གུས་འདི་ཚུ་ཁག་ཆེ། ད་ཨ་ནི་འབད་ནི་འདི་ཁག་ཆེ་ཟེར། ད་ཨ་ནི་འདི་ཚུ་འབད་ད་པ་ཅིན་ཏེ་ཚེས་10་མ་ཆག། ཏེ་ཚེས་10་འདི་མ་ཆག་པ་ཅིན་ཏེ་ཕྱི་མ་ཏེ་ཨོ་རྒྱན་མཁའ་འགྲོ་ཕོ་མོ་གི་ཨོ་རྒྱན་མཁའ་འགྲོ་གི་ཕོ་བྲང་ནང་ལུ་ཏེ་རིག་འཛིན་གྱི་གྲལ་དུ་སྐྱེས་པ་ཨིན་ཟེར། གསང་སྔགས་ཀྱི་ཆོས་ལུ་སྤྱོད་པར་འགྱུར་བ་ཨིན་ཟེར། ཚེས་10་གི་ཕན་ཡོན་ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་ཞལ་ལས་གསུངས་གསུངསམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ཏེ་ད་ཚེས་10་འདི་མང་ཆེ་བ་ཅིག་ཏེ་ད་ག་ཏེ་བཟུང་ནི་འདུག་ལགས། ཏེ་ལྷག་པར་དུ་ཏེ་ད་སྤྲེལ་ཟླ་ཚེས་10་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཀྱི་ཚོགས་འཁོར་རྒྱས་སྦེ་ཏེ་སྦོམ་སྦེ་ཏེ་དེ་སྦེ་མང་ཆེ་བ་ཅིག་ལྷ་ཁང་དགོན་སྡེ་འདི་ཚུ་ནང་ལུ་ཏེ་དེ་སྦེ་བཏངམ་ཨིན་པས། ད་དེ་ཚུ་རྒྱས་པའི་ཡན་ལག་ཨིན་མས། ཏེ་དད་པ་གཉིས་པ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་ལུ་ད་གསོལཝ་བཏབ་སྡོད་མི་ཅིག་གི་དབང་དུ་བཏང་བ་ཅིན་ད་ཨ་ནི་ཏེ་ད་ཡར་ངོ་ཚེས་10་དུས་སུ་དངོས་སུ་བྱོན་ཟེར་མི་ཚིག་འདི་སེམས་ལུ་བཞག། ཏེ་རང་གི་ཁྱིམ་ནང་ལུ་ཏེ་དཀར་མེ་ཏིལ་ཆུ་ཅིག་ཕུལ། ཏེ་དེ་ལས་ཏེ་གནམ་མེད་ས་མེད་ཚོགས་དང་གཏོར་མ་རྒྱ་ཆེན་པོ་མེད་ས་ཅིག་རུང་ག་ཡོད་མི་འདི་ཆུ་བཤལ་ཡར་ཕུལ། ཏེ་དེ་ནང་ལུ་ཏེ་ཤེས་པ་ཅིན་གསོལ་འདེབས་ལུ་བདུན་བཏང་། ཏེ་མ་ཤེས་པ་ཅིན་བཛྲ་གུ་རུ་འདི་ར་བགྱང་སྦེ་སྦེ་ཏེ་ད་རེས་ཨོ་རྒྱན་གུ་རུ་ཚེས་10་གི་ཉིནམ་ཨིན་ཟེར་དམིགས་པ་བསྐྱེད་དེ་འབད་ད་པ་ཅིན་ཏེ་གནམ་མེད་ས་མེད་ཀྱི་ཕན་ཡོན་བསམ་གྱིས་མི་ཁྱབ་པ་ཅིག་འོང་ནི་ཨིན་པས་ཟེར། ད་ཨ་ནི་འདི་ཚུ་ཏེ་ད་ང་བཅས་ར་གི་ད་ཚེས་10་གི་ཕན་ཡོན་མས་ལགས། ད་ཨ་ནི་སྦེ་འབད་ཏེ་དེ་ལས་འབད་ཏེ་ད་གྲུབ་ཐོབ་རིན་པོ་ཆེ་གི་ཞལ་ལས་ཏེ་བོད་ཁ་བ་ཅན་གྱི་ཏེ་རྒྱལཔོ་འདི་ཚུ་ལུ་ཏེ་གསུངས་གསུངསམ་ཨིན་པས། ད་ང་དང་འཕྲད་པའི་གི་དུས་སུ་ལུ་ཁྱེད་ཀྱིས་འབུལ་བ་ཏེ་ག་དེ་དྲག་དྲག་ཕུལ། ཏེ་ང་གིས་ད་ལཱ་འབད་ས་ཅིག་ཏེ་སྐུ་གསུང་ཐུགས་ཀྱི་རྟེན་ལྕགས་ཟམ་དང་གྲུ་ཤན་ཏེ་དགེ་བའི་གི་རྒྱུན་ད་ཨ་ནི་འདི་ཚུ་འབདཝ་ད་ལུ་ཏེ་ཁྱེད་ཀྱིས་ས་ཡོད་མི་གིས་ས་ཕུལ། རྒྱུ་ཡོད་མི་གིས་རྒྱུ་ཕུལ་འབད་བ་ཅིན་ད་ཨ་ནི་གིས་ཏེ་ཁྱེད་ར་ལུ་ཏེ་ད་དེ་གི་རྐྱེན་ལས་བརྟེན་ཏེ་གིས་ཏེ་རྒྱུད་ལུ་ཐར་པའི་གི་ས་བོན་བཞག་ནི་ཨིན་ཟེར། ཡོན་བདག་རང་རང་སོ་སོ་གི་ལག་ཏུ་ལུ་ཏེ་ད་ག་ཅི་ལོ་ག་ཅི་ར་ཡོད་དེ་འབད་ས་ཅིག་རུང་ཏེ་དགེ་བ་ལུ་དམིགས་ཏེ་གིས་སྦེ་ཕུལ་ཏེ་འབད་བ་ཅིན་ཏེ་ད་ག་ཅི་ལོ་ཨ་ནི་ང་གིས་ད་དྲི་མེད་ཀྱི་བཀའ་ཤོག་འདི་ལུ་ཚར་ཅིག་མནོ་བསམ་བཏང་ཞིནམ་ལས་ཏེ་ཚར་ཅིག་དགེ་བ་འབད་ནི་ལུ་ཐུགས་རྒྱ་བསྐྱེད་དགོ་ཟེར་ཨིན་མས། ལོ་ཀེ་ཤྭ་ར་ལ་ན་མོ། བླ་མ་ཐང་སྟོང་རྒྱལ་པོའི་བཀའ། ལུང་རྟོགས་སྨྱོན་པའི་ལུང་། ལྕགས་ཟམ་རྒྱལ་པོའི་ཡི་གེ། བོད་གངས་ཅན་གྱི་སྡེ་དཔོན་དང་བཅས་པ། རྗེ་དཔོན་མེས་པོ་རྣམས་ལ་འདི་ལྟར། ཏེ་ད་བོད་ཀྱི་དཔོན་ཡར་ལས་མར་གུཔྟ་འདི་ཚུ་ལུ་ཏེ་ད་དེ་སྦེ་ཡི་གུ་བཏངམ་ཨིན་པས། རྗེ་ཡི་དུས་དཔེ་མི་གདའ། རྒྱབ་ཀྱི་ནས་ཏེ་ཆུ་རྡོ་ལྟར་བྲིས་ཟེར། ང་བཅས་ར་ད་གདོང་ཁ་ཕྱེ་བ་ཅིན་ང་ཨ་ནི་འབད་འོང་ཨ་ནི་བཅང་འོང་ཟེར་སྨོ། ཏེ་རྒྱབ་དགོ་པ་ཅིན་དེ་ལས་ག་ནི་ཚུ་ཅིག་མེད་པས། ད་ཨ་ནི་སྦེ་འབད་ཆུ་ལྟར་བྲིས་ཉ་ལྟར་བྱིས་གཡའ་ལྟར་ཆུ་ལྟར་འགྱུར་བ་ཅིན་ཏེ་བརྡ་བྱེད་མེད་ཟེར། སྔོན་གྱི་ཆོས་རྒྱལ་དང་མཉམ་པ་ཙམ། ཏེ་ཁ་ལས་སླབ་པའི་སྐབས་སུ་ཧིང་གི་སྔོན་གྱི་ཆོས་རྒྱལ་མེས་དབོན་རྣམ་གསུམ་བཟུམ་སྦེ་ཏེ་འབད། ཏེ་ད་ལཱ་འབད་ས་ངོ་མ་འདི་ལུ་བལྟ་བ་ཅིན་ཏེ་སྤྱོད་པ་ལུ་འཕེལ་འགྲིབ་ཆེ། ལས་མི་དགེ་བ་འབད་ནི་འདི་ལུ་དགའ། དེ་ལས་བསླུས་མགོ་གཡོགས་དང་དུག་སྦྱོར་གཏོང་ལ་བྱེད་ཟེར། ད་མི་མགུ་སྐོར་རྐྱབ་ནི་དང་ཨ་ནི་འདི་ཚུ་ལུ་གཙོ་བོ་བསྟེན། རང་འདོད་རྐྱངམ་ཅིག་སྒྲུབ། དེ་ལས་ཏེ་སྐུ་མཚམས་སུ་མིང་བཏགས་ཏེ་གིས་སྦེ་མ། དེ་ལས་ཏེ་ང་བཅས་ར་ཐབས་སྡུག་གི་གཡོག་རི་ལུ་ཏེ་སྟོབས་མི་སྟེར། དེ་ལས་བྱ་རིང་འབངས་ལ་བསྟུན་ནས་ཟེར། ད་ཨ་ནི་འདི་ཚུ་ད་ཕར་ཡར་བོད་ཀྱི་རྒྱལཔོ་འདི་ཚུ་གིས་ཨ་ནི་སྦེ་འབད་དོ་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་འབད་འབད་ཏེ་ལེ་ཤ་ཅིག་ཏེ་ད་གཙོ་བོ་རང་གི་མངའ་ཞབས་ལུ་ཡོད་མི་འདི་ཚུ་ག་ར་སྡུག་ལུ་བཏང་སྟེ་གིས་སྦེ་ཏེ་བསམ་ངན་སྦྱོར་རྩུབ་ཀྱི་ལཱ་འདི་ཚུ་མ་འབད་བ་ཞིནམ་ད་ཏེ་ད་རེས་ཏེ་ད་མི་ལུས་རིན་པོ་ཆེ་ལན་གཅིག་ཐོབ་པའི་གི་སྐབས་འདི་ལུ་ཏེ་རང་གི་སྐྱོན་བལྟ་གཞན་གྱི་སྐྱོན་མ་བལྟ། དགེ་བ་ཆུང་ས་ལས་སྒྲུབ་སྡིག་པ་ཆུང་ས་ལས་སྤང་སྟེ་གིས་སྦེ་ད་ཨ་ནི་སྦེ་འབད་བ་ཅིན་མི་ལུས་རིན་པོ་ཆེ་ཐོབ་པ་ལུ་དོན་དང་ལྡན་འོང་ཟེར། ཨ་ནི་འདི་ཚུ་ཏེ་བླ་མ་ཐང་སྟོང་རྒྱལ་པོ་གིས་ཁྱེད་བོད་ཀྱི་སྡེ་དང་དཔོན་འདི་ཚུ་ལུ་འདི་ཕྱི་བར་དོ་གསུམ་ཀ་ལུ་ཕན་པའི་གི་གཏམ་ཨིན་ཟེར། དགེ་བ་ལུ་ག་དེ་དྲག་དྲག་བློ་འདི་ཚུ་ཏེ་འཇུག་པར་བྱེད། སྡིག་པ་ག་དེ་དྲག་དྲག་དེ་ལས་འཛེམ་སྟེ་གིས་སྦེ་རང་གི་མངའ་རིས་ལུ་ཡོད་པའི་ཆབ་འབངས་ལུ་ཡོད་མི་འདི་ཚུ་ལུ་ག་དེ་དྲག་དྲག་ཏེ་བྱམས་པ་དང་སྙིང་རྗེ་གི་སྒོ་ནས་སྐྱོང་། ཡར་དཀོན་མཆོག་གསུམ་གྱི་དབུ་འཕང་བསྟོད། སངས་རྒྱས་ཀྱི་བསྟན་པ་རིན་པོ་ཆེ་ལུ་ཞབས་ཏོག་ཞུ་བ་ཅིན་ཏེ་དེ་བ་དགེ་བ་ཅིག་དང་ཚེ་ད་རེས་ཕན་ཕྱི་མ་ཡང་ཕན་ཏེ་ནཱ་ལས་ཕར་ཏེ་རིམ་པ་བཞིན་དུ་སྦེ་འོང་དགོ་པ་ཅིན་ཏེ་དེ་སྦེ་ར་འབད་དགོ་ཟེར། ད་ཨ་ནི་འདི་ཚུ་ཏེ་ང་བཅས་གྲུབ་ཐོབ་རིན་པོ་ཆེ་གིས་ཏེ་ཐུགས་ཀྱིས་མ་བཟོད་པར་ ཏེ་བོད་ཀྱི་མདོས་དང་སྡིག་ཅན་འདི་ཚུ་ལུ་ཏེ་བཀའ་ཤོག་ཨ་ནི་སྦེ་གནང་ཡི་ཟེར་བའི་གི་ཏེ་ལོ་རྒྱུས་ཨིན་པས་ཟེར་ཞུ་དོ། ཨོཾ་མ་ཎི་པདྨེ་ཧཱུྃ་ཟེར། ད་ལྟ་ནཱ་ལས་མར་ཏེ་ང་བཅས་ར་གྲུབ་ཐོབ་རིན་པོ་ཆེ་ཏེ་ཐུགས་ཀྱི་དགོངས་པ་ལུ་ད་ལྟ་ང་རྒྱལ་ཁམས་ལུ་མ་བསྐོར་བར་ཏེ་ཡུན་རིངམོ་ར་ཡར་སོ་ཡི་ཟེར། ད་ད་ཅི་སེམས་ཅན་གྱི་དོན་ལུ་ཏེ་སྤྲུལ་པ་གི་སྒོ་ནས་བྱོན་དགོ་པས་མནོ། ཏེ་མར་སྨད་མདོ་ཁམས་ཀྱི་ཡུལ་ལུ་ཏེ་ཕྲིན་ལས་ག་དེ་སྦེ་ཡོད་ག་གཟིགས་པར་བྱོན་ནི་སྦེ། ཏེ་མ་པ་སྐུ་ངོ་བོ་འདི་ཡར་ཏེ་དཔལ་རི་བོ་ཆེ་ལུ་བཞུགས་ཏེ་འབད་ས་ཅིག་རུང་ཏེ་སྐུའི་སྤྲུལ་པ་ཅིག་ཡར་ལུ་ངོ་བོ་འདི་ཡར་བཞུགས་འབད་ས་ཅིག་རུང་ཏེ་ཡར་ལས་སྤྲུལ་པ་བསྟན་ཏེ་གི་སྦེ་ཏེ་སྤྲུལ་པ་གསུམ་ཏེ་མར་མདོ་ཁམས་སྒང་གསུམ་ལུ་བྱོན་བྱོནམ་ཨིན་ཟེར་མས། ཏེ་མདོ་ཁམས་སྒང་གསུམ་ལུ་བྱོན་མི་གི་ནང་ལས་ཏེ་ཁམས་རྒྱལ་མོ་རོང་གི་ཏེ་གནམ་མེད་ས་མེད་གྲོང་ཁྱེར་སྦོམ་ཅིག་ཡོདཔ་མས། ཏེ་སྤྲུལ་པ་ཅིག་ཡར་ནཱ་ལུ་བཞུགསཔ་ད་ལུ་དེ་ལས་ཁམས་བཙུན་ལྕང་ཚ་མིན། ད་ཁམས་བཙུན་ཡར་གཙང་དང་དེ་ཚུ་ལས་མར་གཙང་ས་སྐྱ་མས། ཏེ་ཁམས་བཙུན་ཅིག་ཡར་གཙང་དང་ས་སྐྱ་ལས་ཡར་འགྱོ། ཏེ་ཡར་ལས་མར་ཏེ་ས་སྐྱ་བདག་ཆེན་རིན་པོ་ཆེ་འདི་ཚུ་མཇལ། ཏེ་ལྷག་པར་དུ་ཏེ་དགེ་བཤེས་ཆོས་རྗེ་དཔལ་ལྡན་ཟེར་མི་འདི་གི་ཞབས་ས་ལས་ཏེ་ས་སྐྱ་གི་ལམ་འབྲས་ཟབ་མོ་ཞུ་སྟེ་གི་སྦེ་ཏེ་ལྟ་བུ་ན་བུ་ཏེ་ལམ་འབྲས་མ་ཆད་པར་ཉམས་ལེན་འབད་མི་ཏེ་ལམ་འབྲས་ཀྱི་འཁྲུལ་འཁོར་གྱི་དམིགས་པ་ཏེ་ད་ལེགས་ཤོམ་སྦེ་འབད་མི་ཅིག། ཏེ་འཁྲུལ་འཁོར་གྱི་ཡོན་ཏན་ཏེ་རྒྱུད་ལུ་སྐྱེ་མི་ཅིག། ཏེ་ཁམས་ཀྱི་བཙུན་པ་ཅིག། ཏེ་ད་ཨ་ནི་གྲུབ་ཐོབ་རིན་པོ་ཆེ་དང་མཇལཝ་ད་ལུ་ཏེ་ཁོ་གི་སྣང་ངོ་ནང་ལུ་གྲུབ་ཐོབ་རིན་པོ་ཆེ་འདི་དེ་ལས་ད་བརྒྱུད་པ་ཐམས་ཅད་ཀྱི་གཙོ་བོ་སངས་རྒྱས་རྡོ་རྗེ་འཆང་ཏེ་མཇལ་ཡི་ཟེར། ཁོ་གནམ་མེད་ས་མེད་དགའ་ར་ཏེ་ད་ང་ཏེ་ད་ཕྱག་ལེ་ཤ་འཚལ། ད་ང་གིས་ཏེ་ད་ལྟ་བུ་ན་བུ་ཏེ་ས་སྐྱ་གི་ཆོས་སྐོར་ཏེ་ང་བཅས་ར་དགེ་བཤེས་ཆོས་རྗེ་དཔལ་ལྡན་གྱི་ཞབས་ས་ལས་ཏེ་ཞུ་མི་གི་ཏེ་ལམ་འབྲས་འདི་ཚུ་ང་གིས་མ་ཆད་པར་ཉམས་ལེན་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ང་ཁྱོད་རིགས་ཐམས་ཅད་ཀྱི་བདག་པོ་ཆོས་སྐུ་རྡོ་རྗེ་འཆང་དང་མཇལ་ཡི་ཟེར། ཏེ་གནམ་མེད་ས་མེད་དགའ་ར་ཏེ་གྲུབ་ཐོབ་ལུ་ཕྱག་ལེ་ཤ་འཚལཝ་ཨིན་མས་ཟེར་མས། ཡང་མི་ཅིག་གིས་ཏེ་སངས་རྒྱས་རྡོ་རྗེ་འཆང་མེན་མས་ཟེར། འཕགས་པ་སྤྱན་རས་གཟིགས་ཨིན་མས་ཟེར་ཕྱག་ལེ་ཤ་འཚལཝ་མས་ཟེར་མས། ཡང་མི་ཅིག་གིས་ད་ང་ལྟ་བུ་ན་བུ་ཏེ་ད་ཉིནམ་རེ་ལུ་མ་ཎི་ཁྲི་གསུམ་གསུམ་གསུམ་ཏེ་མ་ཆད་པར་བགྱང་མི་གི་ཕན་ཡོན་ལས་བརྟེན་ཏེ་ང་ད་རིས་འཕགས་པ་སྤྱན་རས་གཟིགས་དང་གཅིག་ཁར་མཇལ་ད་ཡི་ཟེར་ཁོ་གིས་ཕྱག་ལེ་ཤ་འཚལ། ཡང་ཅིག་གིས་འབདཝ་ད་ནི་ཏེ་རྗེ་བཙུན་སྒྲོལ་མ་ཨིན་མས་ཟེར། ང་གིས་ཞག་རེ་ལུ་ཏེ་སྒྲོལ་མ་ཏེ་སྒྲོལ་བའི་གི་བསྟོད་པ་ཏེ་ཕྱག་འཚལ་21མ་འདི་ཚར་100རེ་དང་ཏེ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མི་འདི་ཚར་1000རེ་ཏེ་མ་ཆད་པར་ཏེ་ང་གིས་བགྱངམ་ལས་བརྟེན་ཏེ་གི་སྦེ་དེ་གི་བྱིན་རླབས་ཀྱིས་ཏེ་ད་རིས་ང་རྗེ་བཙུན་སྒྲོལ་མ་དང་གཅིག་ཁར་མཇལཝ་མས་ཟེར་ཕྱག་ལེ་ཤ་འཚལ། ཏེ་ཨ་ནི་སྦེ་ཏེ་ཡང་ལ་ལུ་ཅིག་གིས་ཝ་ཏེ་དེ་ནང་ལུ་རྡོ་རྗེ་འཆང་ཡང་མེན་མས། སྤྱན་རས་གཟིགས་ཡང་མེན་མས། རྗེ་བཙུན་སྒྲོལ་མ་ཡང་མེན་མས། ཏེ་གྲུབ་ཐོབ་ལྕགས་ཟམ་པ་ཟེར་མི་འདི་ཨིན་མས་ཟེར། ད་ཨ་ནི་སྦེ་ཏེ་མཐོང་སྣང་མ་འདྲཝ་ལེ་ཤ་བྱུང་སྟེ་གི་སྦེ་ཏེ་གྲུབ་ཐོབ་ལུ་ཞུ་ཞུཝ་ཨིན་མས། ཏེ་ག་དེ་སྦེ་ཨིན་ན་ཏེ་ང་བཅས་ཏེ་རེ་རེ་གིས་རེ་རེ་ཏེ་གྲུབ་ཐོབ་རིན་པོ་ཆེ་གི་སྐུ་ལུ་མཐོང་སྣང་མ་འདྲཝ་སྦེ་ཏེ་ད་རང་སོ་སོ་གི་གང་ལུ་མོས་པའི་གི་ལྷ་དེ་སྦེ་མཇལཝ་ཨིན་པས་ཟེར། ཏེ་དེ་ག་དེ་སྦེ་ཨིན་ན་ཟེརཝ་ད་ཏེ་གྲུབ་ཐོབ་རིན་པོ་ཆེ་གིས་ད་ཨ་ནི་ང་རླུང་སེམས་དབང་དུ་བསྡུས། རང་སྣང་དབང་དུ་བསྡུས། གཞན་སྣང་ཟིལ་གྱིས་གནོན། བཀོད་པ་ལུས་ཀྱི་རྫུ་འཕྲུལ་གྱིས་སྣ་ཚོགས་སྟོན་ཚུགས་པའི་གི་ཏེ་སེམས་ཅན་མོས་པ་སྣ་ཚོགས་གང་ལ་གང་འདུལ་གྱི་སྐུ་རུ་སྟོན་ཚུགས་པའི་གི་ཏེ་སངས་རྒྱས་ཨིན་པའི་གི་རྟགས་ཨིན་ཟེར། ད་ཨ་ནི་སྦེ་སྦེ་ཏེ་གྲུབ་ཐོབ་ཀྱིས་དེ་སྦེ་གསུངམ་ཨིན་པས། དེ་ལས་གྲུབ་ཐོབ་རིན་པོ་ཆེ་གི་སྤྲུལ་པའི་གི་སྐུ་ཅིག་ཏེ་ད་ག་ཅི་ལོ་སྤོ་བོ་སྒང་ཟེར་མི་འདི་གི་གཞུང་ལམ་མི་ཡར་དང་མར་འགྱོ་སའི་གི་ལམ་སྦོམ་ནང་ལུ་བཞུགས་ཏེ་གི་སྦེ་ཏེ་དེ་ནང་ལུ་ཁོ་དང་གཅིག་ཁར་ཞལ་མཇལ་རིས་མཇལ་ཚད་ཁོ་གི་གསུང་ཐོས་རིས་ཐོས་ཚད་ཏེ་ཆ་མཉམ་ཏེ་ཐར་པའི་གི་ས་བོན་བཞག་ནི་གི་དོན་དག་ལུ་ཏེ་མ་ཎི་བསྐུལ་ཏེ་བཞུགས་བཞུགསཔ་མས། ཨ་ནཱ་མ་ཎི་ཡི་གེ་དྲུག་པ་བསྐུལ་ཏེ་བཞུགསཔ་ད་ལུ་ཏེ་མི་གཅིག་གིས་སླབ་མས། ཝའི་མ་ཎི་ཡིག་དྲུག་བསྐུལ་མི་ལེ་ཤ་ཐོན་ཡི། ད་རེས་ཀྱི་མ་ཎི་བོ་འདི་བ་སྒྲ་དག་ཅིག་དང་ཏེ་སེམས་ལུ་ཕན་མི་ཅིག་མ་བྱུང་ཟེར། ཏེ་ཡང་མི་གཅིག་གིས་སླབ་མས་ཟེར་མས། ཁྱོད་ཝའི་ག་ཅི་སྨོ། ཁྱོད་མ་ཎི་ཟེར་མི་འདི་ལུ་ག་ཅི་ཨིན་ན་མི་ཤེསཔ་འདྲས་མེན་ན། རོགས་འདི་ནང་བཞུགས་མི་འདི་མཚན་བརྗོད་འཇམ་དཔལ་མཚན་བརྗོད་བཏང་བཏངམ་མས་ཟེར། མི་གཅིག་གིས་སླབ་མས་ཟེར་མས། ཝའོ་པ་ཁྱོད་ཁོ་རེ་རོགས་ནཱ་འདི་ནང་ཚེ་སྒྲུབ་བསགཔ་མས་ཟེར། ཚེ་དཔག་མེད་ཀྱི་གཟུངས་འདོན་མི་ཨིན་པས་ཟེར། ཡང་མི་གཅིག་གིས་སླབ་མས་ཟེར་མས། འདི་སྨན་ལྷ་སངས་རྒྱས་སྨན་ལྷ་གི་གཟུངས་སྔགས་བགྱང་མི་ཨིན་པས་ཟེར། གཅིག་གིས་སླབ་མས་ཟེར་མས། ཝ་ཁྱོད་ཆ་ཁྱབ་འདི་གང་ཡིན་ཀུན་ར་མ་ཤེས་པའི་མི་ཨིན་མས་སྨ་རེ། རོགས་ནཱ་རྒྱུད་བརྟག་པ་གཉིས་པ་དེ་གསུངམ་ཨིན་པས་ཟེར་གསུངམ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གི་དྲུང་ན་ཡོད་མི་ཚུ་གིས་ཝའི་ཏེ་ག་དེ་སྦེ་ཨིན་ན། ཏེ་གྲུབ་ཐོབ་ཀྱིས་ག་ཅི་གསུངས་རུང་ཏེ་ང་བཅས་ཀྱིས་སོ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 ་སྦེ་གོ། ལ་ལུ་གིས་མ་ཎི་སྦེ་གོ། ལ་ལུ་གིས་ཚེ་སྒྲུབ་སྦེ་གོ། ལ་ལུ་གིས་སྨན་ལྷ་གི་གཟུངས་སྔགས་སྦེ་གོ། ལ་ལུ་གིས་རྒྱུད་བརྟག་གཉིས་སྦེ་གོ། ལ་ལུ་གིས་འཇམ་དཔལ་མཚན་བརྗོད་སྦེ་གོ་མི་འདི་ག་ཅི་སྨོ། ཏེ་ག་ཅི་ཨིན་ན་ཟེར། ཏེ་གྲུབ་ཐོབ་རིན་པོ་ཆེ་ལུ་ཞུཝ་ད་ཏེ་གྲུབ་ཐོབ་རིན་པོ་ཆེ་གི་ཞལ་ལས་ད་འདི་སངས་རྒྱས་ཀྱི་ཁྱད་ཆོས་ཨིན་པས་ཟེར། སངས་རྒྱས་ཀྱི་ཞལ་ལས་ཏེ་ད་ཚུལ་གཅིག་ཉིད་དུ་གསུངས་ན་ཡང་། དུ་མ་ཉིད་དུ་སོ་སོར་སྣང་ཟེརཝ་ད་ལུ་སངས་རྒྱས་ཀྱིས་ཏེ་ཨ་ནི་སྦེ་ར་ཨིན་ཟེར། གདུལ་བྱ་སེམས་ཅན་ལུ་ཏེ་ད་ཆོས་གཅིག་གིས་མ་གསུངས་ཟེར་འབད་ས་ཅིག་རུང་ཐེག་ཆེན་གྱི་རིགས་འབད་བ་ཅིན་ཐེག་ཆེན་གྱི་ཆོས་སྦེ་གོ། ཐེག་དམན་གྱི་ཐེག་དམན་གྱི་ཆོས་སྦེ་གོ་སྟེ་གི་སྦེ་ཏེ་འགྱོ་དོ་བཟུམ་སྦེ་ དེ་སངས་རྒྱས་ཀྱི་ཆེ་བའི་ཡོན་ཏན་ཨིན་ཟེར་གསུངས་མི་ཨིན་ཟེར་མས། ད་ཨ་ནི་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་ད་སྤྲུལ་པའི་གི་སྐུ་ཅིག་ཏེ་ཕར་ཁམས་སྨར་ཁམས་ཀྱི་ཕྱོགས་ལུ་ཏེ་ད་ཨ་ནཱ་ལུ་བྱོན་ཏེ་གི་སྦེ་ཏེ་ད་དེའི་སྐུ་མདུན་ལུ་གྲུབ་ཐོབ་ཀྱི་སྐུ་མདུན་ལུ་མི་ལེ་ཤ་འཛོམས་ཏེ་གི་སྦེ་ཏེ་རེ་རེ་གིས་རེ་རེ་མ་འོངས་ཀྱི་ལུང་བསྟན་ག་དེ་སྦེ་ཨིན་ན་ཟེར་ཞུཝ་ད་ཏེ་གྲུབ་ཐོབ་རིན་པོ་ཆེ་གིས་རེ་རེ་བཞིན་དུ་ཏེ་ཁོང་ར་གིས་ག་ཞུ་མི་གི་མངོན་ཤེས་འདི་ཚུ་ཐ་དད་དུ་གསུངས། ཏེ་ད་མི་འདི་ཚུ་ཡང་ག་ཡིད་ཆེས་ཏེ་གི་སྦེ་ཏེ་གྲུབ་ཐོབ་རིན་པོ་ཆེ་ལུ་ཝའི་ཏེ་ད་ཁྱོད་གཞན་སེམས་ཤེས་པའི་གི་མངོན་ཤེས་ཐོགས་པ་མེད་པ་མངའ་བའི་གི་རྣལ་འབྱོར་པ་ཨིན་པས་ཟེར་ངོ་མཚར་ཆེ་ཟེར། ཏེ་ཨ་ནི་སྦེ་ཞུ། ཏེ་གྲུབ་ཐོབ་རིན་པོ་ཆེ་གི་ཞལ་ནས་གསུངས་མི་ཟེར་མས། ད་རྩ་བ་ར་ཏེ་ང་བཅས་ར་འདི་ཚུ་ཏེ་སེམས་མཉམ་པར་བཞག་པའི་གི་ཡོན་ཏན་ཨིན་ཟེར། སེམས་མཉམ་པར་བཞག་ཁྱབ་བརྡལ་ནམ་མཁའ་ལྟ་བུའི་གི་ཀློང་ལས་སྦེ་ཏེ་དུས་གསུམ་ས་ལེ་ཤེས་པའི་གི་གྲུབ་ཐོབ་ཟེར་མི་ཨ་ནེམ་ཅིག་ལུ་སླབ་ཨིན་ཟེར། ཏེ་ད་ཆ་མཉམ་གྱིས་ཏེ་ད་ཨའོ་ཨིན་མས་ཨིན་མས་རོ། སངས་རྒྱས་སྐུ་དངོས་སུ་ར་ཨ་ནེམ་ཅིག་ར་ཨིན་ཟེར། ཏེ་ད་ཆ་མཉམ་གྱིས་གྲུབ་ཐོབ་བརྒྱད་རེ་བརྒྱད་ཚད་ཅིག་གིས་ཏེ་སངས་རྒྱས་སྐུ་དངོས་ཀྱི་འདུ་ཤེས་བསྐྱེད་དེ་གི་སྦེ་ཏེ་སྤྲུལ་པའི་གི་སྐུ་འདི་ཏེ་ཡུད་ཐེངས་གཅིག་གི་ནང་འཁོད་ལུ་ད་རུང་ཡར་ཏེ་ལས་སྟོད་དཔལ་རི་བོ་ཆེ་ལུ་ཕྱག་ཡར་ལུ་བྱོན་མི་གི་ལོ་རྒྱུས་མས། དེ་ལས་གྲུབ་ཐོབ་རིན་པོ་ཆེ་གི་ཞབས་ས་ལུ་ཏེ་མངའ་རིས་ཆོས་མཛོད་མ་ཨ་སྒྲོན་ཟེར་མི་འདི་ཏེ་བསྙེན་རྫོགས་ཀྱི་སྡོམ་པ་བཞེས་སྦེ་སྦེ་དེ་ལས་ཏེ་གྲུབ་ཐོབ་རིན་པོ་ཆེ་མཇལ་བར་བྱོན་བྱོནམ་ཨིན་མས། ད་ཨ་ནི་གྲུབ་ཐོབ་རིན་པོ་ཆེ་མཇལ་བར་བྱོནམ་ད་ལུ་ཏེ་ག་ཅི་ལོ་མར་ལས་ཡར་སྐད་ཆ་རྐྱབ་ཨིན་མས། ཏེ་ནཱ་གྲུབ་ཐོབ་ཀྱི་ཞབས་ས་ལུ་གཉེརཔ་ག་ཡོདཔ་སྨོ། གཉེརཔ་མར་ཐོན་ཤིག་ཟེརཝ་ད་ད་ཨ་ནི་གི་སྐབས་སུ་ལུ་ཏེ་སྲས་བདེ་བ་བཟངམོ་ཏེ་གྲུབ་ཐོབ་ཀྱི་སྐུ་མདུན་ལུ་གཉེརཔ་སྦེ་ཡོདཔ་འདི་ཏེ་སྲས་བདེ་བ་བཟངམོ་མར་ཐོན་ལྟ་བར་འགྱོཝ་ད་ལུ་ཏེ་ད་མངའ་རིས་ཀྱི་ཆོས་མཛོད་མ་ཏེ་རྗེ་བཙུན་མ་ཨ་སྒྲོན་ཏེ་དེ་ལས་ཕྱག་ཞུ་མི་གི་ཨ་ནེམ་བཅུ་ཐམ་དེ་གུ་ལུ་དགེ་བཤེས་བཀའ་བཅུ་པ་ཅིག་འདུག་ཟེར་མས། དེ་ལས་ཏེ་ཝའི་ཏེ་ཁྱེད་ག་ཏེ་ལས་བྱོནམ་སྨོ་ཟེར་ཏེ་སྲས་བདེ་བ་བཟང་གིས་ཁོང་ལུ་དེ་སྦེ་ཞུཝ་ད་ལུ་ཏེ་ཁོང་གིས་ཏེ་ང་མངའ་རིས་ཆོས་མཛོད་མ་ཟེར་མི་འདི་ཨིན་ཟེར། དེ་འབདཝ་ད་ལུ་ཏེ་བདེ་བ་བཟང་པོ་གིས་ཝའི་དེ་འབད་ནི་ཟེར། ཏེ་མངའ་རིས་ཆོས་མཛོད་མ་ཟེར་མི་མ་པ་ང་བཅས་ར་ཏེ་ཡར་སྟོད་མངའ་རིས་ཀྱི་ང་བཅས་ར་མངའ་བདག་ད་ཏེ་བླ་མ་ཆོས་རྒྱལ་མེས་དབོན་རྣམ་གསུམ་ཡོདཔ་སྨོ། ཏེ་རྒྱལ་པོ་ཁྲི་སྲོང་ལྡེ་བཙན་གྱི་རིགས་རྒྱུད་གདུང་རྒྱུན་མ་ཆད་པའི་གི་ཏེ་ཨ་ནི་ཨིན་མས་པ། ད་ཨ་ནི་འབདཝ་ད་ལུ་ཏེ་ད་སྲས་བདེ་བ་བཟང་པོ་གིས་དཔའ་བོ་ཏེ་དེ་སྦེ་འབད་བ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས། ང་མདང་ཕྱི་རུ་རྨི་ལམ་ཡང་གནམ་མེད་ས་མེད་བཟང་ཡི། ཏེ་ད་རེས་འོད་གསལ་ལྷ་ཡི་གདུང་རྒྱུད་མ་ཉམས་པ་དང་གཅིག་ཁར་ཏེ་མཇལ་ནི་གི་རྟགས་ཅིག་འོང་ནི་མས་ཟེར། དེ་ལས་ཏེ་གསོལ་ཇ་འདི་ཚུ་མ་བཏུབ་བཏུབ་སྦེ་དྲངས། ཏེ་མངའ་རིས་ཆོས་མཛོད་མའི་གི་ཞབས་ས་ལས་ཏེ་བླ་མའི་གི་རྣལ་འབྱོར་གྱི་ད་དེ་ལས་དབང་བཞི་འདི་ཚུ་ཏེ་ཆོས་འབྲེལ་ཞུ་སྦེ་སྦེ་དེ་ལས་ཡར་གྲུབ་ཐོབ་རིན་པོ་ཆེ་གི་སྐུ་མདུན་ལུ་ཏེ་མཇལ་བར་ཏེ་ཡར་མར་ལས་ཡར་སྦེ་ཏེ་ད་མངའ་རིས་ཆོས་མཛོད་མ་ཡར་འཁྱིད། གྲུབ་ཐོབ་ཀྱི་སྐུ་མདུན་ལུ་དགོངས་སྐོར་ཞུ་ཡར་བསྐྱལཝ་ད་ལུ་ཏེ་རྗེ་བཙུན་མ་གིས་ཏེ་ད་ག་ཅི་ལོ་གྲུབ་ཐོབ་རིན་པོ་ཆེ་ལུ་ཕྱག་མཇལ། དེ་ལས་ཏེ་དུང་གི་ཕྲེང་བ་བརྒྱ་རྩ་གཅིག་ལོ། མུ་ཏིག་གི་ཕྲེང་བ་བརྒྱ་རྩ་ལོ། བྱུ་རུ་གི་ཕྲེང་བ་བརྒྱ་རྩ་ལོ། མུ་མེན་གྱི་ཕྲེང་བ་བརྒྱ་རྩ་ལོ། སྤོས་ཤེལ་གྱི་ཕྲེང་བ་བརྒྱ་རྩ་ལོ། ཏེ་གསེར་གྱི་ཀ་ཏོ་ར་གཅིག་གུ་ལུ་གཡུ་ཡི་གི་ཕྲ་བཀོད་མི་ཅིག། ཏེ་ཨ་ནི་འདི་ཚུ་ཕུལ། གྲུབ་ཐོབ་ཀྱི་སྐུ་མདུན་མཇལཝ་ད་ལུ་ཏེ་སྔར་དང་མ་འདྲ་བའི་གི་སྤོས་ཀྱི་དྲི་ཞིམ་པ་འདི་ཚུ་བྱུང་། དེ་ལས་མེ་ཏོག་གི་ཆར་བབས། དེ་ལས་རྗེ་བཙུན་མ་གིས་ཏེ་གྲུབ་ཐོབ་རིན་པོ་ཆེ་མཇལ་སྒོ་ལས་ཏེ་ང་བཅས་ར་རྒྱལ་པོ་ལུགས་ཀྱི་11 ཞལ་སྦེ་རྒྱལ་པོ་སྲོང་བཙན་སྒམ་པོ་གི་ལུགས་སྦེ་གི་འཕགས་པ་11 ཞལ་ཕྱག་སྟོང་སྤྱན་སྟོང་སྦེ་ཏེ་དེ་སྦེ་མཇལཝ་ཨིན་ཟེར་མས། གྲུབ་ཐོབ་རིན་པོ་ཆེ་འདི། ད་ཨ་ནི་སྦེ་དེ་ལས་ཏེ་མངའ་རིས་ཆོས་མཛོད་མ་གིས་གྲུབ་ཐོབ་རིན་པོ་ཆེ་འདི་ཕྱག་སྟོང་སྤྱན་སྟོང་སྦེ་མཇལ་ནུག་ཟེར་མས། དེ་ལས་དེ་ནང་གི་དགེ་བཤེས་བཀའ་བཅུ་པ་འདི་དང་དེ་ལས་སྲས་བདེ་བ་བཟང་པོ་གིས་གྲུབ་ཐོབ་རིན་པོ་ཆེ་ཨ་ནིའི་སྐབས་ལུ་སྤྱན་རས་གཟིགས་ཞལ་གཅིག་ཕྱག་བཞི་སྦེ་མཇལ་ཡི་ཟེར་མས། ད་ཨ་ནི་གི་སྐབས་ལུ་ཟླཝ་གཅིག་གི་བར་དུ་ལུ་ཏེ་ང་བཅས་ར་བྱང་གཏེར་ཐུགས་ཀྱི་གཏེར་ཁ་ཏེ་བྱང་གཏེར་གྱི་རིགས་ཏེ་གུ་རུ་གི་ད་བྱང་གཏེར་གྱི་ཐུགས་སྒྲུབ་ཀྱི་སྐོར་ཆ་ཚང་ཅིག་དེ་ལས་ཏེ་མངའ་རིས་ཆོས་མཛོད་མ་ལུ་གྲུབ་ཐོབ་རིན་པོ་ཆེ་གི་ཞབས་ས་ལས་གནང་། ཆོས་སྐུ་སྣང་བ་མཐའ་ཡས་ཀྱི་ལུང་བསྟན་མི་གི་དེ་ལས་བྱང་ཆུབ་སེམས་དཔའི་གི་སྤྱོད་པ་སྣ་ཚོགས་ཀྱིས་སེམས་ཅན་གྱི་འགྲོ་དོན་མཛད་ཚུལ་སྐྱེ་བ་དྲན་པའི་གི་ལོ་རྒྱུས་འདི་ཚུ་ལེ་ཤ་ཅིག་དེ་ནང་ལུ་གསུངས། ཏེ་རྗེ་བཙུན་མ་གིས་གྲུབ་ཐོབ་རིན་པོ་ཆེ་ལུ་ཞུཝ་ཨིན་མས། ད་མ་འོངས་པ་ནང་ལུ་ཏེ་ངེ་གི་གདུལ་བྱ་གི་ཞིང་ཁམས་འདི་ཏེ་ག་ཏེ་བཟང་ག་ཟེར། ཏེ་གྲུབ་ཐོབ་རིན་པོ་ཆེ་ལུ་ཞུཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ད་རྗེ་བཙུན་མ་དབུས་གཙང་གི་ཁ་ཐུག་ལུ་བཞུགས་པ་ཅིན་ཏེ་འགྲོ་དོན་ཆུང་། དེ་འབདཝ་ད་སྐུ་ཚེ་རིང་ནི་ཨིན་པས་ཟེར། ཀོང་པོ་གི་ཕྱོགས་སུ་ལུ་བྱོན་པ་ཅིན་ཏེ་སྐུ་ཚེ་ཐུང་། དེ་འབདཝ་ད་ལུ་འགྲོ་དོན་ཆེ་ཟེར། ཏེ་གྲུབ་ཐོབ་ཀྱིས་དེ་སྦེ་རྗེ་བཙུན་མ་ལུ་དེ་སྦེ་གསུངམ་ད་ཏེ་རྗེ་བཙུན་མ་གིས་ཞུཝ་མས། ཨའོ་ཏེ་བསྟན་པ་དང་སེམས་ཅན་གྱི་དོན་ར་ཏེ་འོ་མ་རྒྱ་ཆེན་པོ་ཅིག་བྱུང་པ་ཅིན་ཏེ་ང་ཚེ་ཐུང་མ་ཁྱད་མེད། ཏེ་ཚེ་རིང་རུང་ཡང་བསྟན་པ་དང་སེམས་ཅན་གྱི་འགྲོ་དོན་མ་བྱུང་པ་ཅིན་ཁུངས་མིན་ནུག་ཟེར། ད་ང་ཀོང་པོ་གི་ཕྱོགས་སུ་འགྱོ་དགོ་ནི་མས་ཟེར་ཏེ་ཞུཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ད་ཁྱོད་ཀྱི་སྐྱེ་བ་སྔོན་མ་གི་ཏེ་མཚན་ལྡན་གྱི་ཐོད་པ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་པདྨ་འབྱུང་གནས་ཀྱིས་མཆོད་རྟེན་དཀར་པོའི་གི་ནང་ལུ་སྦ་བཞག་མི་འདི་ཏེ་གཏེར་སྟོན་ཀུན་འབྱུང་གླིང་པ་གིས་གཏེར་ནས་ཏེ་གདན་དྲངས་སྦེ་སྦེ་ཏེ་ཤངས་མཁའ་འགྲོ་དཔལ་འཛིན་རྒྱལ་མོ་གི་ཕྱག་ལུ་ཏེ་འགྲོ་དོན་བཞུགས་ཏེ་གི་སྦེ་འགྲོ་དོན་ལེ་ཤ་མཛད་ཅི་ཟེར། ད་ཨ་ནི་གི་ཤུལ་ཤུལ་ལུ་ཏེ་ཀོང་པོ་གི་ཙ་རི་ལུ་བྱོན་ཏེ་གི་སྦེ་ ཏེ་ད་འགྲོ་དོན་ལེ་ཤ་མཛད་ཅི་ཟེར། དེ་གི་རྟིང་མ་ལུ་ཏེ་རྩ་ཁོང་གནས་གསར་པའི་ནང་ལུ་བཞུགས་ནི་ཨིན་པས་ཟེར། ཨ་ནི་གི་རྟིང་མ་ལུ་ནཱ་ཏེ་ད་རི་བོ་ཆེ་ལུ་འོང་ནི་ཨིན་པས་ཟེར། དཔལ་རི་བོ་ཆེ་ལུ། དེ་གི་རྟིང་མ་ལུ་འབད་བ་ཅིན་ཏེ་མར་ལྷོ་མོན་གྱི་མཚམས་ཏེ་བུམ་ཐང་གི་ཕྱོགས་སུ་ལུ་ཏེ་ཁྱོད་ཀྱིས་ཏེ་མར་བྱོན་ནི་ཨིན་པས། ད་ཨ་ནི་གི་སྐབས་སུ་ལུ་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་ཕྲིན་ལས་པ་ཅིག་གིས་དེ་ལས་སྐུ་གསུང་ཐུགས་ཀྱི་ཡོན་ཏན་སྐུ་གསུང་ཐུགས་ཀྱི་རྟེན་ངོ་མཚར་ཅན་ནི་བཞེངས། ད་ཨ་ནཱ་ལུ་ཁྱོད་ཀྱིས་མཚན་ལྡན་གྱི་ཐོད་པ་འདི་བཙུགས་ཏེ་གི་སྦེ་འགྲོ་དོན་དཔག་ཏུ་མེད་པ་མཛད་ནི་ཨིན་པས་ཟེར། ད་ཨ་ནི་གསུང་གི་ལུང་བསྟན་འདི་ཚུ་དཔག་ཏུ་མེད་པ་གནང་སྟེ་གི་སྦེ་ཏེ་ཇི་སྲིད་འཁོར་བ་མ་སྟོངས་ཀྱི་བར་དུ་ལུ་ཏེ་ད་རྗེ་བཙུན་མ་ཁྱོད་དང་ང་ཏེ་སྐུ་གསུམ་གྱི་ངང་དུ་ལུ་འབྲལ་བ་མེད་ཟེར་ལུང་བསྟནམ་ད་ལུ་ད་ཨ་ནི་གི་སྐབས་ལུ་ཏེ་སྲས་བདེ་བ་བཟང་པོ་གིས་གྲུབ་ཐོབ་ལུ་ཞུ་ཞུཝ་མས། ཏེ་ད་ལྟོ་ད་མངའ་རིས་ཆོས་འཛིན་མ་རྗེ་བཙུན་དང་གཅིག་ཁར་ཏེ་གྲུབ་ཐོབ་རིན་པོ་ཆེ་ཏེ་ཁོང་དང་གཅིག་ཁར་ཏེ་ད་མས་ཁོང་གིས་གྲུབ་ཐོབ་རིན་པོ་ཆེ་མཇལ། གྲུབ་ཐོབ་རིན་པོ་ཆེ་གི་ཞབས་ས་ལས་ཏེ་བཀའ་ཆོས་མང་ཡང་བཟུམ་ཅིག་ཞུ། དེ་གིས་མ་དོ་བར་ཏེ་མ་འོངས་པ་གི་ལུང་བསྟན་གནང་མི་འདི་ཚུ་ཏེ་ང་གིས་ཡི་གུ་ཏེ་ད་མར་ཡི་གུ་སྦེ་བྲི་བ་ཅིན་ཁྱད་མེད་ག་ཟེརཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་མེན་མེན་ད་ལྟོ་དུས་ལུ་མ་བབ། ཁྱོད་ཀྱི་སེམས་ལུ་མ་བརྗེད་པར་བཞག། ཏེ་མ་འོངས་པ་ནང་ལུ་མར་སྤ་རོ་དང་ཝང་གི་མཚམས་ལུ་ཏེ་མར་གཏམ་ཆོས་མས། ད་ཨ་ནཱ་ལུ་ཏེ་ཁྱོད་ཀྱི་ཡི་གུ་ལུ་བཀོད་ཡི་ཟེར་གསུངས་ཏེ་གི་སྦེ་ཏེ་ལོག་ཤུལ་ཤུལ་ལས་ཏེ་ད་གྲུབ་ཐོབ་དགོངས་པ་རྫོགས་འབད་ཞིནམ་ལས་སྦེ་ཏེ་སྲས་བདེ་བ་བཟང་པོ་གིས་ཨ་ནི་འདི་ཚུ་ཡང་ཏེ་མར་ད་ལྟོ་རྣམ་ཐར་འདི་ད་རེས་ཁོ་གིས་མཛད་མི་རྣམ་ཐར་འདི་གྲུབ་ཐོབ་རིན་པོ་ཆེ་ཁོ་ར་གི་ཞབས་ས་ལས་ཏེ་ཧེ་མ་ཡར་གྲུབ་ཐོབ་པའི་ཕྱག་ཞུ་སྡོདཔ་ད་ཆ་མཉམ་ར་ཏེ་མི་བརྗེད་པའི་གཟུངས་ཀྱི་ཐུགས་ལུ་ཨ་ནི་སྦེ་བཞག་བཞགཔ་ཨིན་ཟེར་མས་པ། ཏེ་ཁོ་གྲུབ་ཐོབ་རིན་པོ་ཆེ་གིས་ཡི་གུ་བྲི་ཆོག་པའི་གི་བཀའ་ཡིག་གནང་བ་མ་ཐོབ་པར་ཏེ་མ་འོངས་པ་ནང་ལུ་ཏེ་མར་ཝང་པ་གི་མཚམས་ལུ་ཏེ་ཁྱོད་ར་གི་འགྲོ་དོན་དུས་ལུ་བབ་འོང་། ཏེ་ཨ་ནི་གི་ཚེ་ནང་ལུ་ཏེ་ཡི་གུ་བཀོད་ཆོག་ཟེར་ལུང་བསྟན་ཏེ་གི་སྦེ་ཏེ་ལོག་ཤུལ་ཤུལ་དེ་ལས་ཏེ་མར་ང་བཅས་ར་མཁའ་འགྲོ་གསང་བའི་བྲག་ཕུག་ཡར་གཏམ་ཆོས་ཀྱི་ལྟག་ལུ་ཡོད་པའི་གི་ཏེ་གཟའ་སྐར་ཟེར་ཏེ་བྲག་ཕུག་ཅིག་ཡོད། ཏེ་ཨ་ནཱ་སྦེ་ཏེ་བཀོད་བཀོདཔ་ཨིན་པས། ཏེ་ཨ་ནི་སྦེ་འབད་འབད་ཏེ་ཨ་ནི་ལས་འབད་ཏེ་གྲུབ་ཐོབ་རིན་པོ་ཆེ་གི་ཏེ་སློབ་མ་འདི་ཚུ་ཏེ་ལྟ་བུ་ན་བུ་ཡར་སྡོད་ནི་མིན་འདུག་པ། ཏེ་བུ་ཆེན་འདི་ཚུ་ཏེ་བུ་ཆེན་སྦེ་ཁྲུས་མངའ་གསོལ་ཚརཝ་ཅིག་དེ་ལས་འབུལ་སྡུད་ལུ་འགྱོ་དགོ་པས། ཏེ་འབུལ་བ་བསྡུ་མི་བྱོན་མི་འདི་ཚུ་བུ་ཆེན་ལྔ་དྲུག་ཅིག་ག་ཡར་འཛོམས་འབད་འབད་ཏེ་ཆ་མཉམ་གྱིས་གྲུབ་ཐོབ་ཀྱི་ཞབས་ས་ལུ་བཅར། ཏེ་གྲུབ་ཐོབ་རིན་པོ་ཆེ་ལུ་ཞུ་ཞུཝ་ཨིན་པས། ཡ་ད་བླ་མ་སྒོམ། ཏེ་ད་རང་གི་དྲིན་ཅན་རྩ་བའི་བླ་མ་སྒོམ་པ་དང་བླ་མ་མཆོད་པའི་གི་ཕན་ཡོན། ཏེ་མ་མཆོད་པའི་གི་མ་མཆོད་པ་དང་དེ་བཟུམ་སྦེ་བླ་མ་ལུ་ལོག་ལྟ་དང་སྐུར་པ་བཏབ་པ་ཅིན་དེ་གི་ཉེས་དམིགས་ཏེ་ག་དེ་སྦེ་ཡོདཔ་ཨིན་ན་ཟེར་གསུངས་གནང་སོང་ད། ཏེ་གྲུབ་ཐོབ་རིན་པོ་ཆེ་གིས་ཁོང་ལུ་དང་པ་ར་ཏེ་བླ་མ་སྒོམ་པ་དང་མཆོད་པའི་གི་ཕན་ཡོན་གསུངམ་ཨིན་པས། ད་ཁྱེད་མཉམ་ཏེ་ད་ལེགས་ཤོམ་སྦེ་ཉན་ཤིག་ཟེར། སེམས་ལུ་བཟུང་ཤིག་ཟེར། དཔལ་ལྡན་དུས་ཀྱི་འཁོར་ལོ་གི་རྒྱུད་ལས་ག་དེ་སྦེ་གསུངས་ཡི་ཟེར་བ་ཅིན། དམ་ཆོས་སྟོན་བྱེད་བླ་མ་སྟེ། འཇིག་རྟེན་མི་ཤེས་མུན་པ་ཡི། སྨག་རུམ་སེལ་བྱེད་སྒྲོན་མེ་ཡིན། འགྲོ་བ་འཁོར་བའི་རྒྱ་མཚོ་ལས། སྒྲོལ་བྱེད་གྲུ་གཟིངས་དམ་པ་ཡིན། སེམས་ཅན་སྡུག་བསྔལ་རྦ་རླབས་ལས། འདོན་བྱེད་ཞགས་པའི་མཆོག་ཡིན་ནོ། ཉིན་མོ་ཆུ་སྒྲོལ་ཟམ་པ་ཡིན། འཁོར་བའི་དོང་ནས་འདྲེན་པའི་ལྕགས་ཀྱུ་ཡིན། སེར་སྣའི་མདུད་གྲོལ་ཐུར་མ་ཡིན། རྣམ་རྟོག་བུད་ཤིང་སྲེག་བྱེད་མེ། དགེ་བའི་ལོ་ཏོག་སྨིན་བྱེད་ཞིང་། སྡུག་བསྔལ་མ་རྣམས་འཐོར་བྱེད་རླུང་། ཐར་པའི་ས་བོན་སྐྱེད་བྱེད་པ། སངས་རྒྱས་སྐྱེད་པར་བྱེད་པ་ཡི། དེ་ལས་ཕན་བདེ་སྒྲུབ་བྱེད་བཤེས་དང་གྲོགས། བསམ་གཏན་ཟས་སྟེར་སྲིང་མོ་ཡིན། བདུད་བཞི་ལས་སྒྲོལ་དཔའ་བོ་སྟེ། དྲི་མ་འཁྲུད་བྱེད་ཆུ་རྒྱུན་ཡིན། བླ་མ་མཉེས་བྱེད་ག་ཅི་ལོ་བཀུར་སྟིའི་མཆོག། སངས་རྒྱས་དགོངས་པ་སྐྱེད་བྱེད་ཡིན་ཟེར། ད་དཔལ་དུས་ཀྱི་འཁོར་ལོ་ལས་ཨ་ནི་སྦེ་གསུངས་ཏེ་ཡོད། ད་དང་པ་ར་ལུང་དྲངས་མི་ཨིན་པས། ཏེ་ང་བཅས་ར་ཏེ་ད་བླ་མ་ཟེར་མི་འདི་ཏེ་ག་དེམ་ཅིག་སྨོ་ཟེར་བ་ཅིན་རང་གི་ལམ་སྟོན་པའི་གི་ཏེ་དྲིན་ཅན་རྩ་བའི་བླ་མ་ཟེར་མི་འདི་ཏེ་དམ་ཆོས་སྟོན་པར་བྱེད་པའི་གི་བླ་མ་འདི་འཇིག་རྟེན་ནང་ལུ་ང་བཅས་ར་མི་ཤེས་པའི་གི་མུན་པ་མི་ཤེས་པའི་གི་སྨག་རུམ་སེལ་བའི་གི་སྒྲོན་མེ་ལྟ་བུ་ཅིག་ཨིན་ཟེར། རྩ་བའི་བླ་མ་འདི་ང་བཅས་ར་སྲིད་པ་ཁམས་གསུམ་འཁོར་བའི་རྒྱ་མཚོ་འདི་ལས་ཡར་སྒྲོལ་བར་བྱེད་པའི་གི་ཏེ་ད་གྲུ་གཟིངས་ཟེར། ཏེ་ང་བཅས་ར་མཚོ་སྦོམ་མཐའ་ཡས་རྒྱ་མཚོ་འདི་ཚུ་ནང་ལས་བརྒལ་དགོ་པ་ཅིན་གྲུ་གཟིངས་དགོ་པ་ཏེ་སྨོ། ཏེ་ཤིབ་ཟེར་སླབ་མས། ཨིང་ལིཤ་ནང་འབད་བ་ཅིན་ཤིབ་ཟེར་མི་འདི། ཏེ་གྲུ་ཟེར་བ་ཅིན་ཏེ་བོཊ་ཟེར་ཨ་ནི་ཆུང་ཀུ་འདི་སྨོ། ཆུ་ཆུང་ཀུ་བརྒལ་མི་འདི་ཚུ། ཏེ་གཟིངས་ཟེར་བ་ཅིན་ཏེ་ཨ་ནི་རྒྱ་མཚོ་མཐའ་ཡས་རྒྱ་མཚོ་སྦོམ་བརྒལ་འགྱོ་མི་འདི་ཚུ་ལུ་ཤིབ་ཟེར་སླབ་མས། ད་ཨ་ནི་ཤིབ་བཟུམ་ཅིག་ཨིན་ཟེར། དེ་བཟུམ་སྦེ་ཏེ་ད་སེམས་ཅན་ཐམས་ཅད་སྡུག་བསྔལ་གྱི་རྦ་རླབས་ལས་སྒྲོལ་བར་བྱེད་པའི་གི་ཞགས་པ། ཏེ་ང་བཅས་ར་ཆུ་གནམ་མེད་ས་མེད་ཀྱི་རྦ་རླབས་འཁྲུགས་པའི་ནང་མར་འགྱོ་བ་ཅིན་ཏེ་ནཱ་ལས་མར་རང་ཆུ་རྦ་རླབས་འཁྲུགས་པའི་ནང་མར་ཆུ་གིས་འབག་འགྱོཝ་ད་ལུ་ཏེ་མི་གཅིག་གིས་ཐགཔ་བཀོ་སྟེ་རང་ཐགཔ་ལུ་ལགཔ་བཤེད་ཆེ་བ་ཅིན་ཏེ་ཆུ་འདི་གིས་འབག་མི་ཚུགས་པས་སྨོ། ཆུའི་རྦ་རླབས་འདི་ལས་ཡར་བཏོན་ད། ཨ་ནི་བཟུམ་སྦེ་ང་བཅས་ར་ནཱ་སྡུག་བསྔལ་གྱི་རྦ་རླབས་འཁྲུགས་པའི་གི་དེ་ནང་ལུ་སྡོད་སྡོད་པ་ཏེ་རྩ་བའི་བླ་མའི་གི་ཐུགས་རྗེ་གི་ཞགས་པ་འདི་གིས་ཏེ་ང་བཅས་ཀྱིས་དེ་ལས་ཡར་བཏོན་ནི་འདི་གིས་ཏེ་ད་ཞགས་པ་དང་ཅོག་ར་འཐད་ཟེར། ཉོན་མོངས་པའི་གི་ཆུ་ལས་སྒྲོལ་བའི་གི་ཟམ་ལྟ་བུ་ཅིག་ཨིན་ཟེར། རྩ་བའི་བླ་མ་འདི་འཁོར་བའི་གི་དོང་ལས་ཡར་འདྲེན་པའི་གི་ལྕགས་ཀྱུ་བཟུམ་ཅིག་ཨིན་ཟེར། ང་བཅས་ཀྱི་རྒྱུད་ལུ་ཡོད་པའི་གི་སེར་སྣ་གི་མདུད་པ་ཏེ་ནོར་ལོངས་སྤྱོད་ལུ་ཆགས་དེ་ལུ་འཛིན། ཏེ་སེར་སྣ་གིས་བཅིངས་སྡོད་པའི་གི་སྐབས་ལུ་ཏེ་ གྲོལ་བར་བྱེད་པའི་གི་ཐུར་མ་བཟུམ་ཅིག་ཨིན་ཟེར། དེ་བཟུམ་སྦེ་ང་བཅས་ཀྱི་རྒྱུད་ལུ་ཡོད་པའི་གི་རྣམ་རྟོག་གི་བུད་ཤིང་འདི་ཕར་བསྲེག་པའི་གི་མེ་བཟུམ་ཅིག་ཨིན་ཟེར། དེ་ལས་ང་བཅས་ཀྱི་རྒྱུད་ལུ་ཏེ་དགེ་བའི་ལོ་ཏོག་སྨིན་པར་བྱེད་པའི་གི་ཆ་ལས་དེ་ལས་རྩ་བའི་བླ་མ་འདི་ཞིང་ས་བཟུམ་ཅིག་ཨིན་པས་ཟེར། སྡུག་བསྔལ་གྱི་ཏེ་རི་བོ་ཐམས་ཅད་ཕར་འཐོར་བར་བྱེད་པའི་གི་རླུང་བཟུམ་ཅིག་ཨིན་ཟེར། ཐར་པའི་གི་ས་བོན་སྐྱེད་པར་བྱེད་པའི་གི་རྒྱུ་ཨིན་ཟེར། སངས་རྒྱས་ཀྱི་ཡོན་ཏན་ཐམས་ཅད་འབྱུང་བར་བྱེད་པའི་གི་ཏེ་ད་འབྱུང་ཁུངས་ཨིན་ཟེར། དེ་བཟུམ་སྦེ་རང་གི་རྒྱུད་ལུ་ཕན་པ་དང་བདེ་བ་སྒྲུབ་པར་བྱེད་པའི་གི་ཆ་ལས་རང་གི་གཉེན་བཤེས་བཟུམ་ཅིག་ཨིན་ཟེར། རང་ལུ་བསམ་གཏན་གྱི་ཟས་ཏེ་སྟེར་བར་བྱེད་པའི་གི་ཆ་ལས་སྲིང་མོ་བཟུམ་ཅིག་ཨིན་ཟེར་བླ་མ་འདི། རང་ཉིད་བདུད་བཞི་ལས་གྲོལ་བར་བྱེད་པའི་གི་ཆ་ལས་རང་གི་ཏེ་སྐྱེས་མ་དཔའ་བོ་བཟུམ་ཅིག་ཨིན་པས་ཟེར། རང་གི་རྒྱུད་ལུ་ཡོད་པའི་སྒོ་གསུམ་གྱི་ཉེས་ལྟུང་དྲི་མ་ཐམས་ཅད་ཏེ་ཕར་འཁྲུད་པར་བྱེད་པའི་གི་ཆ་ལས་ཏེ་རྩ་བའི་བླ་མ་འདི་ཆུ་རྒྱུན་བཟུམ་ཅིག་ཨིན་ཟེར། ཏེ་བླ་མ་འདི་ར་མཉེས་པ་ཅིན་ཏེ་སྐུ་གསུམ་གྱི་ཡོན་ཏན་ཐམས་ཅད་བླ་མ་ལས་བརྟེན་ཏེ་འབྱུང་དགོ་ཟེར། ད་ཨ་ནི་འབདཝ་ད་ལུ་ཏེ་དཔལ་དུས་ཀྱི་འཁོར་ལོ་ལས་ཏེ་བླ་མ་གི་བསྟེན་པའི་གི་ཡོན་ཏན་ཏེ་ད་ཨ་ནི་སྦེ་གསུངས་འདུག་ཟེར། དེ་གིས་མ་དོ་བར་ཏེ་ང་བཅས་ར་བླ་མ་སྒོམ་པ་ཅིན་ཏེ་བླ་མ་སྒོམ་མི་གི་ཕན་ཡོན་ག་དེ་སྦེ་འདུག་ཟེར་བ་ཅིན་ཏེ་ལྷ་སྐུ་ཡི་དམ་གྱི་ལྷ་སྐུ་འབུམ་ཕྲག་བསྒོམ་པ་ལས་ཏེ་བླ་མ་གཅིག་སྒོམ་ད་པ་ཅིན་ཏེ་བསོད་ནམས་ཆེ་བ་སྦེ་གསུངས་འདུག་ཟེར། ཏེ་བདུད་རྩི་འབྱུང་བའི་རྒྱུད་ལས་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ཏེ་ལྷ་སྐུ་མ་བསྒོམ་བླ་མ་བསྒོམ། ལྷ་སྐུ་འབུམ་ཕྲག་བསྒོམ་པ་ཡི། བླ་མའི་སྐུ་གཅིག་བསྒོམ་པ་མཆོག་ཟེར། ང་བཅས་ར་ལྷ་ཡི་དམ་གྱི་བསྐྱེད་རིམ་ལེ་ཤ་ཅིག་སྒོམ་དགོཔ་མེད་ཟེར། ཡི་དམ་གྱི་བསྐྱེད་རིམ་ལྷ་སྐུ་འབུམ་སྦེ་སྒོམ་ལས་ཏེ་རང་གི་བླ་མའི་གི་སྐུ་གཅིག་སྒོམ་ད་པ་ཅིན་ཏེ་དེ་མཆོག་ཏུ་གྱུར་པ་ཨིན་ཟེར་གསུངས་ཏེ་ཡོད་ཟེར། དེ་བཟུམ་སྦེ་རྒྱུད་སྒྱུ་འཕྲུལ་དྲ་བ་ལས་དེ་ལས་བླ་མ་ཟེར་མི་འདི་སངས་རྒྱས་ཀུན་གྱི་རྗེ་ཨིན་ཟེར། དེ་ལས་རྒྱལ་བའི་གི་མན་ངག་གསང་ཆེན་འདི་ཚུ་ཡང་ཏེ་ད་སྟོན་པ་རྡོ་རྗེ་སེམས་དཔའི་གི་ཐུགས་ལུ་གནས་པ་གཙོ་བོ་རྡོ་རྗེ་འཛིན་པ་བསྒོམ་ཟེར་གསུངས་དོ་བཟུམ་སྦེ་ཏེ་བླ་མ་སངས་རྒྱས་ཀུན་གྱི་རྗེ་རྒྱལ་བའི་མན་ངག་གསང་ཆེན་དེ་དག་ཐམས་ཅད་ཆ་མཉམ་ཚུ་གཅིག་ཏུ་བསྡུ་རུང་བསྡུ་བ་ཅིན་ཏེ་ད་སྟོན་པ་རྡོ་རྗེ་གི་ཐུགས་ལ་གནས་པ་གཙོ་བོ་རྡོ་རྗེ་འཛིན་པ་བསྒོམ་ཟེར་སྐབས་སུ་ལུ་ཏེ་རྩ་བའི་བླ་མ་འདི་བསྒོམ་དགོ་ཟེར། དཔལ་གསང་བ་འདུས་པ་ལས། གང་གིས་གདུལ་བྱ་ཡིད་བཞིན་དུ། བླ་མ་སྒྲུབ་པའི་ཐབས་བརྩམས་ཏེ། དེ་ཉིད་དོན་དུ་གཉེར་བ་ནི། ཐེག་ཆེན་བླ་མའི་ས་ནོན་ཅིང་། དེ་ཀུན་གྱི་བདག་ཉིད་ཆེན་པོར་འགྱུར་ཟེར། ཏེ་དཔལ་གསང་བ་འདུས་པའི་རྒྱུད་ལས་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ཏེ་ད་རང་རང་སོ་སོ་གི་ད་མོས་པ་བཞིན་དུ་སྦེ་ཏེ་བླ་མའི་གི་སྒྲུབ་ཐབས་ཏེ་བླ་མ་སྒོམ་པ་འདི་ལུ་བླ་མ་སྤྲུལ་སྐུ་སྒོམ་པ་ལོངས་སྐུ་སྒོམ་པ་ཆོས་སྐུ་སྒོམ་པ་ལེ་ཤ་ཡོདཔ་སྨོ། ཏེ་ཨ་ནི་ཏེ་རང་རང་སོ་སོ་གི་བློ་སྟོབས་དང་འཁྲིལ་ཏེ་གི་སྦེ་ཏེ་ཨ་ནི་འབད་བ་ཅིན་ཏེ་དེ་ལས་བརྟེན་ཏེ་གི་སྦེ་ཐེག་པ་ཆེན་པོ་བླ་མའི་གི་ས་ནོན། ཏེ་ཀུན་གྱི་བདག་ཉིད་ཆེན་པོ་མཐར་ཐུག་ཁྱབ་བདག་རྡོ་རྗེ་འཆང་གི་གོ་འཕང་ཡང་ཏེ་བླ་མ་སྒོམ་པ་ལས་བརྟེན་ཏེ་གི་འབྱུང་དགོ་ཟེར། ད་བླ་མ་ལུ་མཆོད་པ་བྱས་པ་དེ་ལུ་ཡང་ཏེ་ང་བཅས་ར་མཆོད་པ་བྱས་པ་གསུམ་འདུག་ཟེར། དང་པོ་འདི་ཏེ་བླ་མ་དེ་ཉིད་མཆོད་གནས་ཀྱི་གཙོ་བོ་ཨིན་པ་སྦེ་ཏེ་གཞི་བཞག་སྟེ་གི་སྦེ་ཏེ་ད་བླ་མ་ལུ་མཆོད་པ་དང་བསྟོད་པ་དང་བཀུར་སྟི་རིམ་གྲོ་ལ་སོགས་པ་ཏེ་འབད་བ་ཅིན་ཏེ་མཆོད་པ་ཐམས་ཅད་ཀྱི་ནང་ལས་ཏེ་ད་བླ་མ་ལུ་མཆོད་པ་ཕུལ་མི་འདི་བསོད་ནམས་ཆེ་ཟེར། དེ་ཡང་བཀུར་སྟི་རིམ་གྲོ་ག་ཅི་ར་འབད་དེ་འབད་ས་ཅི་རུང་ཏེ་སངས་རྒྱས་ཐམས་ཅད་ལུ་འབདཝ་ལས་ཏེ་རང་གི་བླ་མ་གཅིག་ལུ་བཀུར་སྟི་རིམ་གྲོ་འབད་བ་ཅིན་ཕན་ཡོན་ཆེ། འཇམ་དཔལ་མཚན་བརྗོད་ལས་ག་དེ་སྦེ་གསུངས་ནུག། མཆོད་འོས་བསྟོད་འོས་ཕྱག་གིས་ནི། རྟག་ཏུ་རི་མོ་བྱ་བའི་འོས། བཀུར་འོས་བརྗོད་པར་བྱ་བའི་མཆོག། ཕྱག་བྱ་འོས་པ་བླ་མའི་རབ། འཇིག་རྟེན་གསུམ་པོ་གོམས་གྱུར་འགྲོ་ཟེར། ཏེ་ད་མཆོད་པ་འོས་པ་བསྟོད་པ་འོས་པ་ཕྱག་བྱ་བ་འོས་པ་དུས་རྟག་ཏུ་ང་བཅས་ར་རིམ་གྲོ་བྱ་བ། ཏེ་ད་དེ་དག་ཐམས་ཅད་ཀྱི་མཆོག་ཏུ་གྱུར་པ་འདི་བླ་མ་ཨིན་ཟེར། དེ་ལུ་བརྟེན་པ་ཅིན་ཏེ་ད་བླ་མའི་གི་ཐུགས་རྗེ་བྱིན་རླབས་འདི་ཏེ་ད་རང་གི་རྒྱུད་ལུ་ཞུགས་པ་ཅིན་འཇིག་རྟེན་གསུམ་པོ་ཡང་གོམས་གྱུར་འགྲོ་ཟེར། འཁོར་བའི་སྡུག་བསྔལ་ལས་གྲོལ་བ་ལུ་དཀའ་ཚེགས་མེད་ཟེར། ད་བླ་མ་ལུ་མཆོད་པ་ཕུལ་བ་གཉིས་པ་འདི་ང་བཅས་ར་འཇིག་རྟེན་དང་འཇིག་རྟེན་ལས་འདས་པའི་གི་ལྷ་ལེ་ཤ་ཅིག་ཡོད། དེ་ཚུ་ལུ་མཆོད་པ་ཕུལ་ལས་ཏེ་ཏེ་བླ་མ་རྐྱངམ་གཅིག་ལུ་མཆོད་པ་ཕུལ་ད་པ་ཅིན་ཏེ་བསོད་ནམས་ཆེ་བ་སྦེ་གསུངས་ནུག་ཟེར། དེ་ག་ཏེ་ལས་གསུངས་ཏེ་འདུག་ཟེར་བ་ཅིན་ཏེ་སྡོམ་པ་འབྱུང་བ། སྡོམ་འབྱུང་གི་རྒྱུད་ལས། མཆོད་པ་ཐམས་ཅད་ཡོངས་སྤངས་ཏེ། བླ་མ་མཆོད་པ་ཡང་དག་བརྩམས། དེ་ཉིད་པས་ནི་ཀུན་མཁྱེན་པའི། ཏེ་ཡེ་ཤེས་མཆོག་དེ་ཐོབ་ཟེར་བའི་སྐབས་དེ་ལུ་ཏེ་མཆོད་པ་ཐམས་ཅད་ཡོངས་སུ་སྤངས་ཏེ་གི་སྦེ་ཏེ་བླ་མ་མཆོད་པ་དེ་ཏེ་བརྩམས་འདྲཝ་ཅིག་འབད་བ་ཅིན་ཏེ་བླ་མ་དེ་ར་ཐུགས་མཉེས་པ་ཅིན་ཏེ་ཀུན་མཁྱེན་གྱི་ཡེ་ཤེས་མཆོག་ཀྱང་ཏེ་བླ་མ་མཆོག་དེ་ཏེ་ད་ཐུགས་མཉེས་པ་ལས་བརྟེན་ཏེ་གི་སྦེ་ཏེ་དེ་སྦེ་བྱུང་ནི་ཨིན་ཟེར། ཏེ་དེ་སྦེ་གསུངས་ཏེ་འདུག་ཟེར། ད་དེ་ལས་གསུམ་པ་ཏེ་ད་རུང་བླ་མ་མཉེས་པའི་གི་ཏེ་བླ་མ་ལུ་མཆོད་པ་ཕུལ་བའི་གི་ཕན་ཡོན་ད་གསུམ་ཡོད་པའི་ནང་ལས་གསུམ་པ་དེ་རང་ལུ་ཡོད་པའི་གི་དངོས་པོ་ཏེ་གང་དྲག་ག་ལེགསཔ་དེ་ཏེ་བླ་མ་ལུ་ཕུལ་བ་ཅིན་ཏེ་བསོད་ནམས་ཆེཝ་སྦེ་གསུངས་འདུག་ཟེར། སྒྱུ་འཕྲུལ་དྲ་བ་ལས། ཏེ་ཁྱད་པར་རྒྱུ་ཡི་དངོས་པོ་གང་། རྟག་པར་བླ་མ་ལ་ནི་ཕུལ། དེ་ཕུལ་སངས་རྒྱས་ཐམས་ཅད་ལ། རྟག་པར་ཕུལ་བ་ཉིད་དུ་འགྱུར་ཟེར། རྒྱུད་སྒྱུ་འཕྲུལ་དྲ་བ་ལས་ཏེ་རང་ལུ་ཡོད་པའི་གི་དངོས་པོ་དྲག་པའི་ནང་ལས་དྲག་ཤོས་ལེགས་པའི་ནང་ལས་ལེགས་ཤོས་དེ་ཚུ་དུས་རྟག་ཏུ་བླ་མ་ལུ་ཕུལ་བ་ཅིན་ཏེ་སངས་རྒྱས་ཐམས་ཅད་ལུ་ཏེ་མཆོད་པ་ཕུལ་བ་དང་བསོད་ནམས་མཉམ་ཟེར་དེ་སྦེ་གསུངས་ཏེ་འདུག་ཟེར། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་གི་ཕན་ཡོན་དང་ཏེ་དེ་ཚུ་ ཏེ་རང་གི་སེམས་ལུ་དྲན་ཏེ་གི་སྦེ་ཏེ་དུས་རྟག་ཏུ་བླ་མ་སྒོམ། བླ་མ་ལུ་མཆོད། བླ་མ་ལུ་བསྟོད། ཏེ་འབད་བ་ཅིན་ཏེ་ད་དེ་བ་ཕན་ཡོན་ཆེཝ་དང་རང་ལུ་ཏེ་ད་དེ་བ་ཏེ་ད་ས་ལམ་གྱི་ཡོན་ཏན་རང་གི་རྒྱུད་ལུ་སྐྱེ་བ་ལུ་ཏེ་དེ་བ་དེ་ལས་ཏེ་ནུས་པ་ཆེཝ་མིན་འདུག་ཟེར། ད་ཨ་ནི་བཟུམ་མའི་གི་ཏེ་བླ་མ་ལུ་མཆོད། བླ་མ་ལུ་བསྟེན། བླ་མ་སྒོམ་པ་ཅིན་ཕན་ཡོན་ག་དེ་སྦེ་འདུག་ཟེར་བ་ཅིན་མཁའ་འགྲོ་གསང་བའི་རྒྱུད་ལས་ག་དེ་སྦེ་གསུངས་ནུག་གོ་ཟེར་བ་ཅིན་ནད་གདོན་ཞི་བྱེད་སྨན་གྱི་མཆོག། དགོས་འདོད་འབྱུང་བའི་རིན་པོ་ཆེ། ཐམས་ཅད་དབང་དུ་སྡུད་བྱེད་ཅིང་། འགྲོ་བ་མ་ལུས་སྒྲོལ་བའི་གྲུ། ཕྲིན་ལས་མངའ་བདག་བླ་མ་མཆོག་ཟེརཝ་ད་ལུ་ད་བླ་མ་ལུ་བསྟེན་པ་ཅིན་ཚེ་འདི་གི་ནད་གདོན་ཞི་བར་བྱེད་པ་དེ་སྨན་གྱི་མཆོག་ཏུ་གྱུར་པ་དེ་བླ་མ་ཨིན་ཟེར། དེ་བཟུམ་སྦེ་ར་དགོས་འདོད་ཐམས་ཅད་འབྱུང་བ། ཚེ་འདི་ཕྱི་གཉིས་ཀྱི་དགོས་འདོད་ཐམས་ཅད་འབྱུང་བ་དེ་ནོར་བུ་རིན་པོ་ཆེ་ལྟ་བུ་དེ་བླ་མ་ཨིན་ཟེར། དེ་ལས་རང་སྣང་དབང་དུ་སྡུད། གཞན་སྣང་ཟིལ་གྱིས་གནོན་པར་བྱེད་པའི་གི་རྩ་བ་ཡང་བླ་མ་ཨིན་ཟེར། འགྲོ་བ་སེམས་ཅན་ཐམས་ཅད་འཁོར་བའི་རྒྱ་མཚོ་ལས་ཡར་སྒྲོལ་བར་བྱེད་པའི་གི་གྲུ་ལྟ་བུ་དེ་ཏེ་བླ་མའི་གི་ཕྲིན་ལས་ལུ་བརྟེན་དགོ་ཟེར་གསུངས་ནུག་ཟེར། དེ་དང་ཅོག་ར་འཐདཔ་སྦེ་ར་ཏེ་དཔལ་དུས་ཀྱི་འཁོར་ལོ་ལས་ཏེ་ད་བླ་མ་མཉེས་པར་བྱེད་པ་ཅིན་ཏེ་ཡོན་ཏན་རྒྱ་ཆེན་པོ་རྙེད་པར་འགྱུར་བ་ཨིན་ཟེར། དེ་ཡང་ཐམས་ཅད་མཁྱེན་པའི་གི་ནོར་བུ་ཡང་། དེད་དཔོན་བླ་མ་མཉེས་ལས་བྱུང་། འབྲས་བུ་སྐུ་གསུམ་སྨིན་པ་ཡང་། རྩ་བ་བླ་མ་མཉེས་ལས་བྱུང་ཟེརཝ་ད་ལུ་ད་ཨ་ནི་ཆ་མཉམ་ར་ཏེ་བླ་མ་མཉེས་པའི་གི་ཏེ་ཕན་ཡོན་མས་པ། ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ད་ཐམས་ཅད་མཁྱེན་པའི་གི་ནོར་བུ་མཐར་ཐུག་སངས་རྒྱས་ཀྱི་གོ་འཕང་དེ་དེ་ལས་ད་དེད་དཔོན་བླ་མ་མཉེས་པ་ལས་བྱུང་དགོ་ཟེར། དཔེ་བཞག་པ་ཅིན་ང་བཅས་ར་ནོར་བུ་ཅིག་ལེན་པར་འགྱོ་བ་ཅིན་ནོར་བུ་འདི་ལེན་ཚུགས་མི་ཚུགས་འདི་ཏེ་ཨ་ནི་གྲུ་བཏང་མི་གི་དེད་དཔོན་འདི་ལུ་རག་ལས་པས་པ། གྲུ་བཏང་མི་དེད་དཔོན་འདི་གིས་ཏེ་ལམ་ཁ་ལུ་སྐྱོན་མ་བྱུང་བར་རང་ནོར་བུ་གི་གླིང་ནང་བསྐྱལ་ད་པ་ཅིན་དེ་ལས་ཏེ་རང་གི་ནོར་བུ་ག་དགོ་མི་འདི་ལེན་ཚུགས་པས། ཨ་ནི་བཟུམ་སྦེ་ཏེ་ཐམས་ཅད་མཁྱེན་པའི་གི་ཏེ་གོ་འཕང་འདི་ནོར་བུ་བཟུམ་ཅིག་ལུ་བཞག། ཏེ་རྩ་བའི་བླ་མ་འདི་དེད་དཔོན་བཟུམ་ཅིག་ཨིན་ཟེར། ཨ་ནི་འབདཝ་ད་ལུ་ཏེ་དེད་དཔོན་བླ་མ་མཉེས་པ་ལ་བརྟེན་ཏེ་བྱུང་དགོ་ཟེར་མས། འབྲས་བུ་སྐུ་གསུམ་སྨིན་པ་ཡང་། རྩ་བའི་བླ་མ་མཉེས་པ་ལ་བརྟེན་ཏེ་བྱུང་དགོ་ཟེར། རང་ལུ་ཆོས་སྐུ་ལོངས་སྐུ་སྤྲུལ་སྐུ་གི་ཏེ་ད་གོ་འཕང་མངོན་དུ་གྱུར་ཏེ་ཐོབ་མི་དེ་རྩ་བའི་བླ་མ་མཉེས་པ་ལ་བརྟེན་ཏེ་བྱུང་དགོ་ཟེར། གཞན་དོན་ཕྲིན་ལས་ལྗོན་ཤིང་ཡང་། ས་བོན་བླ་མ་མཉེས་ལས་བྱུང་ཟེར། གཞན་དོན་ཕྲིན་ལས་ཕྲིན་ལས་རྣམ་པ་བཞི་གང་ལ་གང་འདུལ་གྱི་སྒོ་ནས་ཏེ་སེམས་ཅན་གྱི་འགྲོ་དོན་བྱེད་ཚུགས་པ་འོང་མི་ལྗོན་ཤིང་དེ་ཡང་ཏེ་ས་བོན་འདི་ག་ལས་བརྟེན་ཏེ་བྱུང་དགོ། རྩ་བའི་བླ་མ་མཉེས་པ་ལས་བརྟེན་ཏེ་བྱུང་དགོ་པས། བྱང་ཆུབ་སྐམ་སར་ཐོན་པ་ཡང་། བསྙེན་པ་བླ་མ་མཉེས་ལས་བྱུང་ཟེར། ང་བཅས་ར་ཏེ་ཆུ་ཅིག་བརྒལ་ཏེ་ཕར་ས་སྐམ་སར་ལྷོད་དགོ་པ་ཅིན་ཏེ་གྲུ་བཏང་མི་གི་བསྙེན་པ་འདི་ལུ་རག་ལས་དགོ། དེ་བཟུམ་སྦེ་ང་བཅས་ར་ཏེ་སྲིད་པ་ཁམས་གསུམ་འཁོར་བའི་གི་སྡུག་བསྔལ་གྱི་ཆུ་བོ་བཞི་ལས་ཕར་བརྒལ་ཏེ་གི་སྦེ་ཏེ་ཐར་པའི་སྐམ་ས་ལུ་ལྷོད་དགོ་པ་ཅིན་ཏེ་བསྙེན་པ་ལྟ་བུ་གི་བླ་མ་ལུ་བསྟེན་དགོ་ཟེར། མི་ཤེས་མུན་པ་དྭངས་པ་ཡང་། ཉི་མ་བླ་མ་མཉེས་ལས་བྱུང་། རང་གི་རྒྱུད་ལུ་ཡོད་པའི་གི་ཏེ་ཐོག་མ་མེད་པའི་དུས་ནས་ད་ལྟ་གི་བར་དུ་ལུ་ཏེ་ད་ང་བཅས་ཀྱི་སེམས་ཉིད་ཀྱི་གནས་ལུགས་བསྒྲིབས་ཏེ་སྡོད་པའི་མི་ཤེས་པའི་མུན་པ་དེ་ཕར་སངས་ནི་གི་ཏེ་ཉི་མ་བཟུམ་དེ་ཏེ་ད་བླ་མ་ཨིན་ཟེར། འཁོར་བའི་གི་འདམ་ལས་ཐོན་པར་བྱེད་པའི་གི་ལྕགས་ཀྱུ་ཡང་ཏེ་བླ་མ་ཨིན་ཟེར། བླ་མ་ཐུགས་མཉེས་པ་ལ་བརྟེན་ཏེ་བྱུང་དགོ་ཟེར། དེ་བཟུམ་སྦེ་ར་ཉོན་མོངས་པའི་ནད་ང་བཅས་རྒྱུད་ལུ་ཡོད་པའི་ཉོན་མོངས་པའི་ནད་དེ་ལས་དྲག་དགོ་པ་ཅིན་དེའི་གི་སྨན་པ་དེ་ཏེ་བླ་མ་ཨིན་ཟེར། ངན་སོང་གི་དོང་ལས་ཡར་ཐོན་དགོ་པ་ཅིན་ཏེ་ཡར་ཐོན་བྱེད་ཀྱི་ཞགས་པ་དེ་ཡང་རྩ་བའི་བླ་མ་ཐུགས་མཉེས་པ་ལ་བརྟེན་ཏེ་བྱུང་དགོ་ཟེར། སངས་རྒྱས་དང་བྱང་ཆུབ་སེམས་དཔའ་ཉན་རང་གི་ཡོན་ཏན་སྤངས་རྟོགས་དེ་དག་ཐམས་ཅད་ཇི་སྙེད་ཅིག་ཡོད་པ་དེ་དག་ཐམས་ཅད་ཀྱང་ཏེ་རྩ་བའི་བླ་མ་དམ་པ་ཐུགས་མཉེས་པ་ལ་བརྟེན་ཏེ་གི་སྦེ་ཏེ་བྱུང་དགོཔ་ཨིན་ཟེར། གནས་སྐབས་སུ་ང་བཅས་ར་འཁོར་བའི་གི་བདེ་བ་འཁོར་ལོས་སྒྱུར་བའི་གི་རྒྱལ་སྲིད་རིགས་རུས་ཕུན་སུམ་ཚོགས་པ་དེ་དག་ཐམས་ཅད་ལོངས་སྤྱོད་ཕུན་སུམ་ཚོགས་པ་ཁ་དོག་ཚེ་རིང་བ་ནད་མེད་པ་གནོད་པ་མེད་པ་དེ་དག་ཐམས་ཅད་གནས་སྐབས་ཀྱི་བདེ་བ་འབད་དེ་འབད་ས་ཅིག་རུང་ཏེ་རྩ་བའི་བླ་མ་མཉེས་པ་ལ་བརྟེན་ཏེ་བྱུང་དགོ་ཟེར། དེ་བཟུམ་སྦེ་ཚེ་འདི་གི་དེ་ལས་རྙེད་པ་བཀུར་སྟི་གྲགས་པ་འཁོར་ཁང་བཟང་དེ་ལས་རང་གི་ཡོ་བྱད་ལ་སོགས་པ་ཅི་བསམ་པ་ཐམས་ཅད་གྲུབ་པ་ཡང་དེ་ཏེ་རྒྱལ་པོ་བླ་མ་མཉེས་པ་ལ་བརྟེན་ཏེ་བྱུང་དགོ་ཟེར། ཏེ་ང་བཅས་ར་ཚེ་འདི་ནང་ལུ་ཏེ་ད་རྙེད་པ་དང་བཀུར་སྟི་ཐོབ་གོ་ས་ལ་གོ་ཚུགས་པ་དགོ་པ་ཅིན་ཏེ་ཡུལ་གྱི་གཙོ་བོ་རྒྱལ་པོ་དེ་ཐུགས་མཉེས་དགོ་སྨོ། ཡུལ་གྱི་གཙོ་བོ་རྒྱལ་པོ་དེ་ཐུགས་མཉེས་པ་ཅིན་ཏེ་དེའི་གི་རྒྱལ་པོ་ཐུགས་མཉེས་པའི་གི་ཏེ་ད་མཐུ་ལས་བརྟེན་ཏེ་གི་སྦེ་ཏེ་རང་ལུ་ཐོབ་གོ་ས་གཏམ་སྙན་གྲགས་ག་ར་བྱུང་མི་ཨིན་ཟེར། ཨ་ནི་དང་ཅོག་ར་འཐདཔ་སྦེ་ར་ཏེ་ད་དེ་ཚུ་ཡང་ཏེ་རྩ་བའི་བླ་མ་ལས་བརྟེན་ཏེ་བྱུང་དགོ་ཟེར། བླ་མ་མེད་པའི་གི་གོང་རོལ་ན། སངས་རྒྱས་ཞེས་བྱའི་མིང་ཡང་མེད། བསྐལ་པ་སྟོང་གི་སངས་རྒྱས་ཡང་། བླ་མ་དག་ལ་བརྟེན་ནས་བྱུང་ཟེར་ཨིན་མས། ད་ནི་འབདཝ་ད་ལུ་བླ་མ་ཟེར་མི་འདི་ར་མེད་པའི་གི་ཧེ་མ་ལུ་སངས་རྒྱས་ཟེར་མི་འདི་ག་ཏེ་ཡོད་ཟེར། ང་བཅས་ར་ད་ལྟོ་བསྐལ་བཟང་རྫོགས་པའི་གི་སངས་རྒྱས་སྟོང་གཅིག་འདུག། བསྐལ་པ་འདི་ལུ། དེ་དག་ཐམས་ཅད་ཀྱང་ཁོང་གི་རྣམ་ཐར་དང་མཛད་པ་སྐྱེས་རབས་འདི་ཚུ་མཇལ་བ་ཅིན་ཁོང་ཡང་ཆ་མཉམ་ར་ཏེ་བླ་མ་མཉེས་པ་ལུ་བརྟེན་ཏེ་བྱུང་བཞགཔ་ཙང་ཙ་ར་ཨིན་ཟེར། དེ་དང་ཅོག་ར་འཐདཔ་སྦེ་བླ་མའི་གི་ཞབས་ས་ལུ་སྡོད་པའི་སྐབས་སུ་ལུ་ང་བཅས་ར་ཏེ་ད་གདོང་བ་བཞིན་འཛུམ་པ། གཏམ་དྲང་པོ་སྨྲ་བ། དེ་ལས་ཡིད་ཕེབས་པ། བག་དང་ལྡན་པ་གུས་པའི་གི་སྒོ་ནས་བླ་མ་འདི་བསྟེན་པ་ཅིན་ཏེ་ཉིནམ་གཅིག་བླ་མའི་གི་ཞབས་ཏོག་ཞུ་བའི་སྐབས་སུ་ལུ་ཏེ་ང་བཅས་ར་གདོང་དགའ་འཛུམ་དང་བཅས་པའི་སྒོ་ནས་ངག་དྲང་པོ་སྨྲ། དེ་ལུ་ཡིད་ཕེབས། བག་དང་ལྡན་པའི་སྒོ་ནས་བླ་མ་འདི་མཉེས་པ་ཅིན་ཏེ་བསྐལ་པ་བྱེ་བ་ཐེར་འབུམ་ལུ་ཏེ་ད་ང་བཅས་ཀྱིས་སྡིག་པ་ག་དེམ་ཅིག་འབདཝ་ཡོད་རུང་བསྐལ་པ་བྱེ་བ་ཐེར་འབུམ་གྱི་ནང་ཁོངས་ནང་ལུ་ད་རང་གིས་བྱས་ཤིང་བསགས་པའི་གི་སྡིག་པ་ག་དེམ་ཅིག་ཡོད་ས་ཅི་རུང་ཉིནམ་གཅིག་བླ་མའི་གི་ཞབས་ཏོག་ཞུ་ད་པ་ཅིན་ཏེ་དེ་གིས་དག་སྟེ་འགྱོ་ཡི་ཟེར། ཏེ་ང་བཅས་ད་རེས་ནངས་པ་ཏེ་རང་གི་བླ་མའི་གི་ཞབས་ས་ལུ་ཏེ་ཕྱག་ཞབས་ཏོག་ཞུ་སྟེ་འབད་ས་ཅི་རུང་ཏེ་ཁྲལ་གྱིས་ཕོག་ཕོགཔ་བཟུམ་ཅིག། བླ་མའི་གི་གདོང་ཁ་ལུ་ཅིག་ཞུ། རྒྱབ་ཁ་ལས་ཅིག་འབད། དེ་ལས་ཨ་ཙི་ཙི་རང་གིས་ཞུ་མི་འདི་བླ་མ་གིས་གསན་མ་བཏུབ་པ་ཅིན་དེ་ལས་རྣམ་འགྱུར་མ་འདྲཝ་ཅིག་སྟོན། ད་ཨ་ནི་སྦེ་འབད་ནི་འདི་ང་བཅས་ར་བླ་མའི་གི་ཕྱག་ཞུ་མི་འདི་ཚུ་གི་རང་བཞིན་བཟུམ་ཅིག་མས་པ། ད་ཨ་ནི་འདི་ཚུ་མ་པ་ལས་འབད་ནི་མི་འོང་ཟེར། ད་ཨ་ནི་ཚུལ་དང་མཐུན་པ་སྦེ་ཏེ་བླ་མ་འདི་ལེགས་ཤོམ་སྦེ་བསྟེན། བླ་མའི་གི་ཞབས་ཏོག་འདི་ཚུ་ཚུལ་མཐུན་སྦེ་ཞུ་བ་ཅིན་སྡིག་པ་དག་ནི་གི་ཆེད་དུ་ལུ་སོ་སོ་སྦེ་ག་ནི་འབད་དགོཔ་མེད། བླ་མ་འདི་གི་ཞབས་ཏོག་འདི་ར་ལེགས་ཤོམ་སྦེ་ཞུ། དེ་སྦེ་ཏེ་རང་གིས་ཚུལ་དང་མཐུན་པ་སྦེ་བསྟེན་དོ་བ་ཅིན་དེ་ལས་བརྟེན་ཏེ་གིས་བསྐལ་པ་བྱེ་བ་དཔག་ཏུ་མེད་པ་བསགས་བསགས་པའི་གི་སྡིག་པ་དེ་དག་ཐམས་ཅད་ཀྱང་ཉིནམ་གཅིག་བླ་མའི་གི་ཞབས་ཏོག་བསྙེན་བཀུར་ལེགས་ཤོམ་སྦེ་ཞུ་ད་པ་ཅིན་དེ་ནང་ལུ་དག་སྟེ་འགྱོ་ཡི་ཟེར་དེ་སྦེ་གསུངས་ཏེ་འདུག་ཟེར་མས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་འདི་ཚུ་བླ་མ་ལུ་ཞབས་ཏོག་ཞུ། བླ་མ་ལུ་མཆོད་པ་ཕུལ། བླ་མ་སྒོམ། ད་ཨ་ནི་འབད་བ་ཅིན་ཕན་ཡོན་ཨ་ནི་འདུག། ད་དེ་སྦེ་མ་འབད་བ་ཅིན་ཏེ་ཉེས་དམིགས་ག་དེ་སྦེ་འདུག་ཟེར་བ་ཅིན་བླ་མ་ཐུགས་མ་མཉེས་པ་བྱེད་མི་འདི་ཚུ་ཏེ་ང་བཅས་ར་བསྐལ་པ་བྱེ་བ་ཚོགས་བསགས། ཏེ་གནམ་མེད་ས་མེད་ཀྱི་ཤེས་རབ་ཏིང་ངེ་འཛིན་ལ་སོགས་པ་འབུམ་སྒོམ་སྟེ་འབད་ས་ཅི་རུང་ཏེ་ཧེ་རུ་ཀ་ཡི་གོ་འཕང་རྡོ་རྗེ་འཆང་གི་གོ་འཕང་ཐོབ་ནི་ལུ་གནམ་མེད་ས་མེད་ཡུན་རིང་འགོར་ཡི་ཟེར། དོན་གྱི་དེ་ཉིད་རྟོགས་མི་འགྱུར་ཟེར། མཐར་ཐུག་སེམས་ཀྱི་གནས་ལུགས་ཆོས་ཉིད་ཀྱི་གནས་ལུགས་དེ་རྟོགས་པ་ལཱ་ཁག་ཡོད་ཟེར། ཆོས་ཉིད་ཀྱི་གནས་ལུགས་དེ་ང་བཅས་ར་ཏེ་ད་ཚོགས་བསགས་སྒྲིབ་པ་དག་པའི་གི་ལག་རྗེས་དང་རྟོགས་ལྡན་བླ་མའི་གི་བྱིན་རླབས་ཁོ་ན་ལས་ཏེ་ཐབས་གཞན་བསྟེན་པ་ཅིན་རྨོངས་པ་ཡིན་ཟེར་ཧེ་རུ་ཀ་རྒྱལ་པོ་ལས་གསུངས་འདུག་པ་སྨོ། ཏེ་ད་སེམས་ཉིད་ལྷན་ཅིག་སྐྱེས་པའི་ཡེ་ཤེས་ནི། ཚོགས་བསགས་སྒྲིབ་པ་དག་པའི་ལག་རྗེས་དང་། རྟོགས་ལྡན་བླ་མའི་བྱིན་རླབས་ཁོ་ན་ལས། ཐབས་གཞན་བསྟེན་པ་རྨོངས་པ་ཤེས་པར་བྱ་ཟེར་གསུངས་དོ་བཟུམ་སྦེ་མས། དེ་མིན་འདུག་ཏེ་ང་བཅས་ར་ཏེ་ད་ལྷ་མིའི་གི་འབྱོར་པ་གནས་སྐབས་ཀྱི་ཏེ་བདེ་བ་ཅིག་ཐོབ་དགོ་འབད་ས་ཅི་རུང་བླ་མ་ཐུགས་མ་མཉེས་པ་ཅིན་ཏེ་དེ་ཚུ་ཐོབ་པ་ཡང་ལཱ་ཁག་ཡོད་ཟེར། དེ་ལས་སྦེ་ཚེ་ཕྱི་མ་ཏེ་ང་བཅས་ར་ཏེ་ད་མར་ཤིན་ཏུ་འཇིགས་པའི་གི་དམྱལ་བ་རྡོ་རྗེ་དམྱལ་བ་ལ་སོགས་པ་དེ་ནང་ལུ་ལྷོད་པའི་སྒང་ལས་དམྱལ་སྲུང་འདི་ཚུ་གིས་དེ་ལས་ནམ་ཅིག་དེ་ནང་ལས་བཏང་མི་བཏུབ་པར་ཏེ་དེ་ནང་ལུ་ཏེ་ང་བཅས་ཀྱི་དམྱལ་སྲུང་འདི་ཚུ་གིས་ང་བཅས་ལུ་ཏེ་ཁྲིམས་ཉེས་པ་རྣམ་པ་སྣ་ཚོགས་བཅད་དེ་གིས་སྦེ་ད་ཨ་ནི་འབད་མི་འདི་ཚུ་ཆ་མཉམ་ར་ཏེ་རྩ་བའི་བླ་མ་ཐུགས་མ་མཉེས་པ་ཅིན་དེ་གི་ཉེས་དམིགས། དམྱལ་བ་ལུ་བཙོ་བསྲེག་གི་སྡུག་བསྔལ་དཔག་ཏུ་མེད་པ། དུད་འགྲོ་ལུ་སྐྱེ་བ་ཅིན་གླེན་ལྐུགས་ཀྱི་སྡུག་བསྔལ། ཡི་དྭགས་ལུ་སྐྱེ་སྟེ་འབད་བ་ཅིན་བཀྲེས་སྐོམ་གྱི་སྡུག་བསྔལ། དེ་དག་ཐམས་ཅད་ཆ་མཉམ་ར་ཏེ་ད་ཨ་ནི་རྩ་བའི་བླ་མ་མ་མཉེས་པ་སྦེ་ཏེ་བླ་མ་ལུ་སྐྱོན་བཏང་ད་ཨ་ནི་འབད་བ་ཅིན་དེ་ལས་བརྟེན་ཏེ་འབྱུང་ནི་ཨིན། ད་བླ་མའི་གི་སྐུ་ལུ་ཁོང་ཁྲོ་བ་ཅིན་དེ་ལས་ཏེ་ཚེ་ཕྱི་མ་ང་བཅས་ར་གཟུགས་ངན་པ་ཁ་དོག་ངན་པ་བཞིན་ནི་མི་སྡུག་པ་ཨ་ནི་འདི་ཚུ་ལུ་སྐྱེ་འོང་ཟེར་སྨོ། ཚིགས་བཅད་ཅི་ཙམ་བཏོན་པ་ལའང་། བླ་མ་དག་ཏུ་མ་འཛིན་ན། ཁྱི་ཡི་སྐྱེ་བ་བརྒྱ་ལ་ཞེས། སྨེ་ཤ་ཅན་དུ་སྐྱེ་བར་འགྱུར་ཟེར་གསུངས་དོ་བཟུམ་སྦེ་མས། དེ་ལས་ག་དེམ་ཅིག་སྦེ་མི་ལུས་རིན་པོ་ཆེ་ཐོབ་ཡང་མི་ཐོབ། ཐོབ་སྟེ་འབད་ས་ཅི་རུང་ཏེ་བླ་མ་ལུ་ཁོང་ཁྲོ་མི་གི་མི་འདི་ཏེ་གཟུགས་ངན་པ་ཁ་དོག་ངན་པ་བཞིན་མི་སྡུག་པ། དེ་ལས་སྟོབས་ཆུང་བ་ནད་མང་བ་གནོད་པ་མང་བ་ད་ཨ་ནི་སྦེ་ཏེ་ད་སྐྱེ་ཡི་གི་ཉེན་ཁ་ཡོད་ཟེར་ཕྱི་མ་ལུ། དེ་ལས་བླ་མའི་གི་གསུང་ལུ་ཏེ་འཁྲུལ་ཏེ་འབད་བ་ཅིན་ཏེ་ཚེ་ཕྱི་མ་ལུ་ཏེ་བླུན་པོ་ལྐུགས་པ་དེ་བཟུམ་སྦེ་སྤོབས་པ་ཆུང་བ་ག་ཅི་ར་འབད་ས་ཅི་རུང་ཏེ་སྤོབས་པ་རོགས་དང་མི་མཉམ་པ་ད་ཨ་ནི་སྦེ་ཏེ་ད་རང་གི་ཁ་ལས་སླབ་ཚད་ཅིག་འཐབ་མོ་གི་ཚིག་རོགས་ཀྱིས་རང་གི་ཏེ་ང་རང་གིས་ག་ཅི་སླབ་ཡོད་སླབ་རུང་རོགས་ཀྱིས་རང་གི་ཁ་ལུ་མི་ཉན་པ། ཏེ་ད་རང་གི་རྣ་བ་ལུ་ལྟ་བུ་ན་བུ་མི་སྙན་པའི་གི་གཏམ་རྣམ་པ་སྣ་ཚོགས་ཐོས་ཏེ་གི་སྦེ་ཏེ་འགྱོཝ་ཨིན། ད་དེ་ལས་བླ་མའི་སྐུ་གསུང་ཐུགས་ལུ་འཁྲུལ་པའི་གི་ཉེས་དམིགས་མས། བླ་མའི་གི་ཐུགས་ལུ་རང་གིས་ཁོང་ཁྲོ་སྟེ་གི་འགྱོ་བ་ཅིན་དེ་ལས་ང་བཅས་ར་སེམས་དྲན་པ་ཉམས་ནི་ཆོས་ལོག་ཐལ་ནི་ད་ཨ་ནི་འདི་ཚུ་ཏེ་འགྱོ་ཡི་ཟེར། དེ་ལས་ལྟ་བ་ངན་པ་ལུ་ལྟུང་ནི་ད་ཨ་ནི་འདི་ཚུ་ཆ་མཉམ་ར་ཏེ་ད་བླ་མའི་གི་ཐུགས་ལུ་ཏེ་ང་བཅས་ཀྱིས་ཏེ་ཁྲོ་བ་ཅིན་ཏེ་ད་ཁོང་ཁྲོ་སྐྱེས་པ་ཅིན་དེ་གི་ཉེས་དམིགས་མས། མནར་མེད་ཀྱི་དམྱལ་བ་ད་དེ་ལས་སྦེ་ཏེ་ཚེ་ཕྱི་མ་ཡང་ཏེ་མནར་མེད་དམྱལ་བའི་གི་ཡུལ་དུ་སྐྱེས་ཏེ་སྡུག་བསྔལ་དཔག་ཏུ་མེད་པ་ཅིག་ཏེ་དེ་ལས་བརྟེན་ཏེ་མྱོང་དགོཔ་ཨིན་ཟེར། ད་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ང་བཅས་ར་དོན་དུ་གཉེར་མི་གི་གང་ཟག་ཅིག་འབད་བ་ཅིན་ཐབས་རྣམ་པ་སྣ་ཚོགས་ཀྱི་སྒོ་ལས་ཏེ་རྩ་བའི་བླ་མ་ཐུགས་མཉེས་པ་འདི་ཚུ་སྒྲུབ། མི་མཉེས་པ་འདི་ཚུ་ཕར་སྤང་སྟེ་གི་སྦེ་ཏེ་ད་ང་བཅས་ར་སྨོན་ལམ་བཏབ་པའི་གནས་སྐབས་ནང་ཡང་ཏེ་དེ་ནས་བཟུང་སྟེ་ཚེ་རབས་ཐམས་ཅད་དུ། ཏེ་བླ་མ་མཉེས་པ་ཐམས་ཅད་བདག་གིས་སྒྲུབ། མི་མཉེས་སྐད་ཅིག་ཙམ་ཡང་མི་བྱ་ཞིང་། དཔལ་ལྡན་བླ་མའི་དམ་ཚིག་ལ་གནས་ཤོག་ཟེར། ཏེ་ཨ་ནི་སྦེ་སྨོན་ལམ་འདི་ཚུ་ཨ་ནི་སྦེ་བཏབ་ཨིན་མས་པ། ཏེ་རྩ་བ་འདི་ང་བཅས་ར་སངས་རྒྱས་ཐམས་ཅད་ཏེ་གི་རང་གཟུགས་ཏེ་མཁྱེན་བརྩེ་ནུས་པའི་གི་ཕུང་པོ་ཟེར་སླབ་ས་ཅི་རུང་དཀོན་མཆོག་གསུམ་གྱི་བདག་ཉིད་ཟེར་སླབ་ས་ཅི་རུང་རང་གི་རྩ་བའི་བླ་མ་འདི་ཨིན་པས། ཏེ་རྩ་བའི་བླ་མ་འདི་ར་ཐུགས་མ་མཉེས་པ་ཅིན་དེ་ལས་ཏེ་རང་ཆོས་ག་ཅི་ཟབ་སྒྲུབ་ཟབ་ག་དེམ་ཅིག་འབད་ཡི་ཟེར་འབད་རུང་འབད། ཏེ་བླ་མ་ལུ་སྐུར་པ་བཏབ་བླ་མ་ལུ་ལོག་པར་ལྟ་བཏང་མི་གི་གང་ཟག་འདི་གིས་ཚེ་འདི་ལུ་ཡང་བྱ་བ་ལམ་ལུ་མི་འགྱོ། ཕྱི་མ་ཡང་ཏེ་རྡོ་རྗེ་དམྱལ་བ་མ་གཏོགས་ཅིག་གུ་འགྲོ་ས་མེད་ཟེར་ཏེ་གྲུབ་ཐོབ་རིན་པོ་ཆེ་གིས་ད་ཨ་ནི་སྦེ་གསུངམ་ཨིན་པས། དེ་ལས་ད་སློབ་མ་བུ་ཆེན་འདི་ཚུ་གིས་ད་གྲུབ་ཐོབ་རིན་པོ་ཆེ་ལུ་ཏེ་ཨ་ནི་སྦེ་ཞུཝ་ཨིན་པས། ད་བླ་མ་ཏེ་ད་དཔལ་ལྡན་བླ་མ་དམ་པ་མཆོད་ཅིང་བསྟོད་པ་སྒྲུབ་ཅིང་བསྒོམ་པའི་གི་ཕན་ཡོན་ད་ཨ་ནི་སྦེ་འདུག། ཏེ་ང་བཅས་ལུ་དེ་སྦེ་གསུངས་ཏེ་གི་སྦེ་ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་ང་བཅས་ཀྱིས་འབད་རུང་ནཱ་ལས་ཕར་ཏེ་བླ་མའི་གི་བཀའ་གང་གནང་གསུང་ཅི་སྒྲུབ། ཏེ་ད་ཅི་མཛད་ལེགས་པར་མཐོང་བའི་དག་སྣང་ཅི་གསུང་བཀའ་བཞིན་སྒྲུབ་པའི་མོས་གུས་ཀྱི་སྒོ་ནས་དེ་སྦེ་འབད་ནི་ཨིན་ཟེར། ཨིན་རུང་ཏེ་ད་བླམ་སྐུ་དངོས་བཞུགས་པའི་གི་སྐབས་སུ་འབད་བ་ཅིན་དེ་སྦེ་འབད་ནི་ཨིན་པས། ཏེ་དུས་གསུམ་སངས་རྒྱས་དང་དབྱེ་བ་མིན་འདུག། ཏེ་ག་དེམ་ཅིག་སྦེ་བླམ་འདི་སྐུ་མྱ་ངན་ལས་འདས་ཚར་འདས་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་སློབ་མ་འདི་ཚུ་གིས་ག་དེ་སྦེ་འབད་དགོ་ག་ཟེར་ཏེ་ཞུཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་ཁོང་བུ་ཆེན་འདི་ཚུ་ལུ་གསུངམ་ཨིན་པས། ད་དེ་དཔལ་དུས་ཀྱི་འཁོར་ལོ་གི་ཏེ་རྒྱུད་ལས་གསུངས་ཏེ་འདུག་ཟེར། གཙོ་བོ་བླ་མའི་གི་ཡོན་ཏན་རྗེས་སུ་བཟུང་བ་ཞེས་བྱ་བའི་གི་ཏེ་རྒྱུད་ལས་ཏེ་ག་ཅི་ལོ། དཔལ་དུས་ཀྱི་འཁོར་ལོ་གི་རྒྱུད་ལས་ཏེ་གཙོ་བོ་བླ་མའི་གི་ཡོན་ཏན་རྗེས་སུ་བཟུང་བ་ཟེར་དེ་སྦེ་གསུངས་འདུག་གསུངམ་མས། ཏེ་ཁྱེད་ར་ལེགས་ཤོམ་སྦེ་ཉན་ཟེར། ཧེ་མ་ཏེ་ད་རྒྱལ་པོ་ཟླ་བ་བཟང་པོ་གིས་ཏེ་ད་དུས་གསུམ་མཁྱེན་པ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ལུ་ཨ་ནི་སྦེ་ཞུ་འདུག་ཟེར་མས། ཡོན་ཏན་ཀུན་གྱི་འབྱུང་གནས་ཏེ་རྩ་བའི་བླ་མ་འདི་ག་དེམ་ཅིག་སྦེ་ཏེ་སྐུ་མྱ་ངན་ལས་འདས་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཞབས་ཏོག་བསྙེན་བཀུར་ཞུ་ས་མིན་འདུག་ཟེར། ཏེ་ད་རྩ་བའི་བླ་མ་འདི་ལུ་ཞབས་ཏོག་བསྙེན་བཀུར་ཏེ་ག་དེ་སྦེ་ཞུ་དགོ་ག་ཟེར། རྩ་བའི་བླ་མ་འདི་དགོངས་པ་མྱ་ངན་ལས་འདས་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་འབདཝ་ད་ལུ་ད་ཨ་ནི་གི་རྩ་བའི་བླ་མ་འདི་དགོངས་པ་མྱ་ངན་ལས་འདས་ཚར་བའི་རྗེས་སུ་ལུ་ཏེ་སློབ་མ་འདི་ཚུ་གིས་ཞབས་ཏོག་བསྙེན་བཀུར་ཞུ་ནི་གི་ཐབས་ཅིག་ཏེ་ག་དེ་སྦེ་ཡོད་ག་ཟེར། ཏེ་རྒྱལ་པོ་ཟླ་བ་བཟང་པོ་གིས་ཏེ་ད་བདག་ཅག་གི་སྟོན་པ་ལུ་དེ་སྦེ་ཞུཝ་ད་ཏེ་སྟོན་པ་བཀའ་དྲིན་ཅན་གྱིས་དེ་སྦེ་གསུངས་ནི་གསུངམ་མས། བཅོམ་ལྡན་རྡོ་རྗེ་ཅན་གྱིས་བཀའ་སྩལ་པ་ཟེར། ཟླ་བ་བཟང་པོ་རྩེ་གཅིག་ཡིད་ཀྱིས་ཉོན་ཟེར། ད་ནཱ་ལས་མར་ང་ནི་སྔོན་གྱི་སྨོན་ལམ་མི་བདོ་བས། སེམས་ཅན་ཡལ་བར་དོར་བ་ཅི་ལ་རིགས་ཟེར། ད་དགེ་བའི་བཤེས་གཉེན་ཟེར་མི་འདི་ཚུ་སྤྱིར་བཏང་གི་ཏེ་དོན་དུ་མྱ་ངན་མི་འདའ་གསུངམ་མས། སངས་རྒྱས་མྱ་ངན་ཡོངས་མི་འདའ། ཆོས་ཀྱང་ནུབ་པར་མི་འགྱུར་ཟེར་ཏེ་དེ་སྦེ་གསུངས་ཏེ་ཡོད་ཟེར། ད་ཨིན་རུང་ཏེ་ང་བཅས་ར་གདུལ་བྱ་གི་བསོད་ནམས་ཀྱིས་མ་ཐེག་པ། དེ་བཟུམ་སྦེ་ཏེ་ཆ་མཉམ་ར་ཏེ་ད་འཆི་བ་མི་རྟག་པའི་གི་ཏེ་ལམ་ལས་འགྱོ་དགོ་པའི་གི་དཔེ་སྟོན་ནི་བཟུམ་ཅིག་སྦེ་ང་བཅས་ར་གདུལ་བྱ་རྟག་འཛིན་ཅན་འདི་ཚུ་ལེ་ལོ་ཅན་འདི་ཚུ་ཏེ་ཆོས་ལ་བསྐུལ་བའི་གི་ཆེད་དུ་ཨིན་མས། ཏེ་ད་བདག་ཅག་གི་སྟོན་པ་བཟུམ་ཅིག་འབད་ས་ཅིག་རུང་ཏེ་རྩྭ་མཆོག་གྲོང་དུ་དགོངས་པ་མྱ་ངན་ལས་འདས་པའི་ཚུལ་བསྟན་ཏེ་ཡོད། ལེ་ལོ་ཅན་རྣམས་ཆོས་ལ་བསྐུལ་བའི་ཕྱིར། རྩྭ་མཆོག་གྲོང་གི་ས་གཞི་གཙང་མ་རུ། འཆི་མེད་རྡོ་རྗེ་ལྟ་བུའི་སྐུ་གཤེགས་ནས། མྱ་ངན་འདའ་བར་མཛད་ལ་ཕྱག་འཚལ་ལོ་ཟེར་ཏེ་གསུངས་དོ་བཟུམ་སྦེ་ཨིན་པས། ད་ཨ་ནི་སྐུ་མྱ་ངན་ལས་འདས་པའི་གི་སྐབས་ལུ་ཏེ་མཚན་ཉིད་དང་ལྡན་པའི་བླ་མ་འདི་སྐུ་མྱ་ངན་ལས་འདས་ཏེ་འགྱོ་བ་ཅིན་ཏེ་དེ་ལུ་ཏེ་ང་བཅས་ར་གདུང་བའི་གི་སེམས་སྐྱེ་བ། ད་འབདན་ངེའི་བླ་མ་འདི་མ་བཞུགས་སྨ་རེ་ཟེར་མིག་ཆུ་ཐིགས་པ་ཅིག་ཏེ་མར་ཐོན་པ་ཅིན་ཕྲ་རབ་རྡུལ་དང་མཉམ་པའི་གི་གྲངས་སྙེད་ཀྱི་བསྐལ་པར་བསགས་པའི་སྡིག་སྒྲིབ་བྱང་ནི་ཨིན་ཟེར། ང་བཅས་ཀྱི་རྩ་བའི་བླ་མ་མྱ་ངན་ལས་འདས་ཚར་བའི་རྗེས་སུ་ལུ་སེམས་སྐྱོ་སྟེ་གི་སྦེ་མིག་ཆུ་ཐིགས་པ་ཅིག་ཐོན་ཏེ་འབད་ས་ཅིག་རུང་དེ་གིས་དབང་ཆེན་ས་ཡི་རྡུལ་དང་མཉམ་པའི་གྲངས་ཀྱི་ཏེ་བསྐལ་པར་བསགས་པའི་གི་སྡིག་པ་ཏེ་ང་བཅས་ཀྱི་རྒྱུད་ལུ་ཡོད་མི་གི་སྡིག་པ་དེ་དག་འོང་ཟེར། ད་མ་འོངས་པའི་དུས་སུ་ལུ་ཏེ་རྩ་བའི་བླ་མ་དེ་གང་དུ་སངས་རྒྱས་པའི་གི་ཞབས་ས་ལུ་ང་བཅས་ར་སྐྱེས་ཏེ་གི་སྦེ། དཔེར་ན་ད་རེས་ང་བཅས་ར་ཏེ་ད་བདག་ཅག་གི་སྟོན་པ་ཤཱཀྱ་ཐུབ་པའི་གི་བསྟན་པ་ལུ་ཏེ་བསྟན་པའི་གི་སྒོ་རུ་ཞུགས། བསླབ་པ་ཚུལ་བཞིན་དུ་བསྲུང་འབད་བ་ཅིན་མ་འོངས་པ་ན་ཏེ་རྒྱལ་བ་བྱམས་པ་རྡོ་རྗེ་གདན་ལུ་བྱོན་མི་གི་སྐབས་ལུ་ཏེ་ད་འཁོར་གྱི་དང་པོ་སྐྱེས་ཏེ་གི་སྦེ་དགྲ་བཅོམ་པའི་གི་གོ་འཕང་ཐོབ་འོང་ཟེར་གསུངས་ཏེ་ཡོད་སྨོ། དེ་བཟུམ་སྦེ་ཚེ་ད་རེས་ལུ་ཏེ་ང་བཅས་ར་ཐེག་པ་ཆེན་པོ་ཟབ་མོ་དབུ་མའི་གི་གཞུང་འདི་ཚུ་ལུ་ང་བཅས་ར་གིས་འཆད་ཉན་འབད་ཉམས་ལེན་འབད་བ་ཅིན་ཏེ་ནམ་ཅིག་གི་ཚེ་ན་ལུ་ཏེ་ལྷོ་ཕྱོགས་དཔལ་གྱི་རི་ལུ་ཏེ་དཔལ་མགོན་འཕགས་པ་ཀླུ་སྒྲུབ་འདི་ལོག་སྟེ་ར་བྱོན་འོང་ཟེར་མས་པ། ཨ་ནི་བྱོན་མི་ཚེ་ན་ལུ་ཏེ་འཁོར་གྱི་ཐོག་མ་སྐྱེ་ནི་གི་སྨོན་ལམ་ཡོད་དོ་བཟུམ་སྦེ་ར་ཏེ་ད་ལྟོ་རྩ་བའི་བླ་མ་འདི་ལུ་སྨོན་ལམ་བཏབ་པ་ཅིན་ཏེ་རྩ་བའི་བླ་མ་མྱ་ངན་ལས་འདས་ཚར་ཏེ་འབད་དེ་འབད་ས་ཅིག་རུང་ཏེ་མ་འོངས་པ་ན་ལུ་བླ་མ་འདི་གང་དུ་སངས་རྒྱས་པའི་གི་ཞབས་ས་ལུ་རང་ཉིད་སྐྱེ་འོང་ཟེར། ད་དེ་ལས་རྩ་བའི་བླ་མ་འདི་སྐུ་མྱ་ངན་ལས་འདས་ཚར་གྱི་སྐུ་གདུང་འདི་ཏེ་བཞུ་ནི་གི་དོན་དག་ལུ་ང་བཅས་ཀྱིས་ཏེ་གདན་ཁྲི་ཏེ་ལེགས་པར་བཤམས་ཏེ་གི་སྦེ་ཏེ་ད་དེ་གུ་ལུ་སྐུ་གདུང་པུར་འདི་ཚུ་བཞག་སྟེ་གི་སྦེ་ཏེ་ཆུ་གཙང་མ་གི་སྒོ་ནས་ཏེ་ད་བླ་མ་ལུ་སྐུ་ཁྲུས་ཕུལ། ཨ་ནི་སྦེ་འབད་བ་ཅིན་ཏེ་ད་སྤྱིར་བཏང་གི་ང་བཅས་ར་ཁྲུས་གསོལ་འདི་ཕུལ་བའི་གནས་སྐབས་ནང་ལུ་རྒྱལ་བའི་སྐུ་ལ་ཉེས་པ་མི་མངའ་ཡང་། སེམས་ཅན་ལུས་ཀྱི་སྒྲིབ་པ་སྦྱང་ཕྱིར་དུ། རྒྱལ་བའི་སྐུ་ལ་ཁྲུས་ཆབ་འདི་གསོལ་བས། སེམས་ཅན་ལུས་ཀྱི་སྒྲིབ་པ་དག་གྱུར་ཅིག་ཟེར་སྨོན་ལམ་ཨ་ནི་སྦེ་བཏབ་ནི་ཡོདཔ་སྨོ། ཨ་ནི་བཟུམ་སྦེ་ར་ཨིན་གསུངས་མས། ད་ང་བཅས་ཀྱིས་ཡར་སྐུ་གདུང་འདི་ཏེ་ད་གནམ་མེད་ས་མེད་མར་ལས་ཡར་རིན་པོ་ཆེ་གི་ཁྲི་རྣམ་པ་སྣ་ཚོགས་ཀྱིས་བརྩིགས། དར་ཟབ་སྣ་ཚོགས་ཀྱིས་གདན་བཏིང་། སྐུ་གདུང་འདི་དེ་གུ་བཀལ། ཏེ་ང་བཅས་ཀྱིས་ཁྲུས་གསོལ་ཕུལ་བ་ཅིན་ཏེ་བླ་མ་གི་སྐུ་ལུ་སྒྲིབ་པ་དག་ནི་ཡོད་དེ་གི་འདི་མེན་མས་པ། ཨིན་རུང་ཨ་ནི་བླ་མའི་གི་སྐུ་གདུང་ལུ་ང་བཅས་ཀྱིས་ཏེ་ཁྲུས་ཕུལ་གྱི་ཕན་ཡོན་ལས་བརྟེན་ཏེ་གི་སྦེ་རང་གི་རྒྱུད་ལུ་ཡོད་པའི་གི་ཏེ་བསྐལ་པ་བྱེ་བ་བསགས་པའི་གི་སྡིག་སྒྲིབ་དེ་དག་ཐམས་ཅད་དེ་གིས་བྱང་ནི་ཨིན་ཟེར། ཟག་མེད་ཆོས་སྐུ་འདུ་འབྲལ་ཐོབ་པ་འདུ་འབྲལ་མེད་པ་ཏེ་ཟག་མེད་ཆོས་སྐུ་ཐོབ་པའི་གི་རྟེན་འབྲེལ་རང་གི་རྒྱུད་ལུ་བཞག་འོང་གསུངས་མས། ཕག་རི་ཆིངས་བརྒྱུད་སྔགས་ཀྱིས་བྱིན་བརླབས་པའི། དེ་ལས་བུམ་བཟང་རྒྱུད་ཆེན་ཁ་རྒྱན་རབ་མཛེས་པའི། ལྔ་ཚན་ངེས་ཀྱི་སྨན་བཟང་འཛོམས་པའི་ཆུ། ཁྲུས་གསོལ་ཡོན་ནི་ཕག་རི་ཆིངས་པ་བཅུ། རྫོགས་ཆེན་མི་མཐུན་ག་ཅི་ལོ། རྫོགས་ཆེན་མི་མཐུན་བཅུ་སྤངས་ས་བཅུ་ཡི། ཡོན་ཏན་རབ་ཏུ་ཡོན་ཏན་རྫོགས་ཏེ་འགྲོ་བའི་མགོན་པོ་གྱུར་ཟེར། ད་ནི་བླ་མ་ལུ་སྐུ་ཁྲུས་ཕུལ་གནས་སྐབས་ནང་ལུ་དེ་ལས་ཏེ་ཕག་རི་ཆིངས་པ་བཅུ་ཡི་སྔགས་ཏེ་ད་འདི་ནི་སྦྱིན་པའི་རང་བཞིན་ཆུ། སེར་སྣའི་དྲི་མ་དག་ཕྱིར་ཞེས་ཟེར། ད་ཨ་ནི་སྦེ་ཕར་ཕྱིན་བཅུ་དང་སྦྱར་ཡི་གི་དེ་ཚུ་ཏེ་སྔགས་ཀྱི་སྒོ་ནས་ཡར་ཕུལ། ཏེ་བུམ་པ་དེ་ཏེ་ང་བཅས་ར་རིན་པོ་ཆེ་ལས་གྲུབ་པའི་གི་བུམ་པ་དེ་གུ་ལུ་དར་གྱི་རྒྱུད་ཆེན་འདི་ཚུ་བཏགས། ཏེ་ནང་ཁོག་ནང་ལུ་ཏེ་བུམ་རྫས་ཏེ་ད་བྱ་རྒྱུད་ཀྱི་བུམ་རྫས་ལོ། བླ་མེད་རྒྱུད་ཀྱི་བུམ་རྫས་ལོ་ཟེར་བུམ་རྫས་ལེ་ཤ་ཡོད་སྨོ། དེ་ཚུ་མ་ཚང་ཚངམ་སྦེ་བླུགས། ཏེ་ཨ་ནི་ཁྲུས་གསོལ་ཕག་རི་ཆིངས་པ་བཅུ་ཡི་སྒོ་ནས་ཁྲུས་གསོལ་བ་ཅིན་ཏེ་ཨ་ནི་རང་གི་རྒྱུད་ལུ་ཏེ་ཕ་རོལ་ཏུ་ཕྱིན་པའི་གི་ས་བཅུ་གི་ཡོན་ཏན་རྫོགས། ཕ་རོལ་ཏུ་ཕྱིན་པ་བཅུ་རང་གི་རྒྱུད་ལུ་རྫོགས། ས་བཅུ་གི་འབྲས་བུ་མངོན་དུ་གྱུར་ཏེ་གི་སྦེ་ཏེ་དེ་སྦེ་བྱུང་ཟེར། ད་ཆུ་དང་མཆོད་ཡོན་དྲི་མཆོག་སྤོས་བཟང་དང་། མེ་ཏོག་འབྲས་བུ་རོ་བཅུད་ལྡན་པ་ཡི། མར་མེ་ཞལ་ཟས་གོས་བཟང་རྣམ་པ་བཅུ་ཡིས། མཆོད་ན་འཁོར་ལོས་སྒྱུར་བའི་ས་ཐོབ་ནས། སྐྱེ་བ་མང་པོ་ཐར་པའི་ལམ་ལ་འགོད་ཡོད་ཟེར། ད་དེ་བཟུམ་སྦེ་ར་ཏེ་བླ་མའི་གི་སྐུ་གདུང་རིན་པོ་ཆེ་ལུ་ཏེ་ང་བཅས་ར་ཆུ་མཆོད་ཡོན་དྲི་མཆོག་སྤོས་བཟང་པོ་མེ་ཏོག་འབྲས་བུ་རོ་བཅུད་དང་ལྡན་པ་དེ་བཟུམ་ལས་མར་མེ་ཞལ་ཟས་གོས་ད་ཨ་ནི་བཟུམ་ད་མཆོད་པ་རྣམ་པ་བཅུ་ཡི་སྒོ་ནས་ཏེ་མཆོད་དེ་གི་འབད་བ་ཅིན་ཏེ་དེ་ལས་བརྟེན་ཏེ་གི་སྦེ་ཏེ་ད་རང་ཡང་མ་འོངས་པ་ནང་ལུ་གནས་སྐབས་སུ་འཁོར་ལོས་སྒྱུར་བའི་རྒྱལ་པོའི་གི་ས་ཐོབ། དེ་ལས་བརྟེན་ཏེ་གི་རང་ཉིད་མཐོང་ཐོས་དྲན་རེག་གི་སྐྱེ་བོ་དེ་དག་ཐམས་ཅད་ཆ་མཉམ་ར་ཐར་པའི་གི་ལམ་ལ་ཡང་འགོད་ཚུགས་ཟེར། དེ་དང་ཅོག་ར་འཐདཔ་སྦེ་རྩ་བའི་བླ་མའི་གི་སྐུ་གདུང་མེ་མཆོད་ཕུལ་གནས་སྐབས་ནང་ལུ་ཡང་ང་བཅས་ར་ཙན་དན་ཤུག་པ་དེ་གུ་ལུ་ཏིལ་མར་ད་ཨ་ནི་འདི་ཚུ་ཏེ་ཕུལ་འདྲཝ་ཅིག་འབད་བ་ཅིན་རང་གི་རྒྱུད་ལུ་ཟག་མེད་ཀྱི་ཡེ་ཤེས་ཀྱི་རྒྱུད་ལུ་སྐྱེས་ཏེ་གི་སྦེ་རང་གི་རྒྱུད་ལུ་ཡོད་པའི་གི་སྒྲིབ་གཉིས་ཀྱི་བུད་ཤིང་འདི་ཏེ་ཕར་བསལ་བའི་གི་རྟེན་འབྲེལ་ཨིན་ཟེར། དབྱིངས་དང་ཡེ་ཤེས་གཉིས་སུ་མེད་པའི་ཆོས། ད་དེ་ལས་རྩ་བའི་བླ་མའི་གི་སྐུ་གདུང་མཆོད་རྟེན་སྐུ་གདུང་ལུ་ཏེ་ང་བཅས་ར་གདུགས་རྒྱལ་མཚན་རོལ་མོ་ལ་སོགས་པའི་གི་ཏེ་དེ་བཟུམ་སྦེ་མཆོད་པའི་གི་བྱེ་བྲག་དུང་རྔ་སིལ་སྙན་སོགས་ཀྱི་ཏེ་དབྱངས་ཀྱི་མཆོད་པ་ཏེ་བསྟོད་པ་དབྱངས་ཀྱི་མཆོད་པ་ཟེར་ཕུལ་ནི་ཡོདཔ་སྨོ། ད་ཨ་ནི་འདི་ཚུ་ཕུལ་བ་ཅིན་ཏེ་མཆོད་པ་རྣམ་པ་བཅུ་གི་སྒོ་ནས་མཆོད་པ་བཀྲ་ཤིས་པའི་གི་ཚིགས་སུ་བཅད་པ་འདི་ཚུ་བརྗོད་དེ་གི་སྦེ་ཏེ་འབད་བ་ཅིན་རང་གི་རྒྱུད་ལུ་བསགས་པའི་གི་བསྐལ་པ་བྱེ་བ་ཐེར་འབུམ་ནས་བསགས་པའི་གི་སྡིག་པ་དེ་དག་ཐམས་ཅད་ཀྱང་བྱང་ནི། དེ་ལས་བརྟེན་ཏེ་ཟག་མེད་ཆོས་ཀྱི་སྐུ་ཏེ་ཐོབ། ཟག་མེད་ཆོས་ཀྱི་སྐུ་ཐོབ་ཞིནམ་ལས་ཏེ་གཟུགས་སྐུ་གི་སྒོ་ནས་ཏེ་སེམས་ཅན་གྱི་འགྲོ་བའི་དོན་བྱེད་ནུས་པ་ཏེ་དེ་སྦེ་འགྱོ་ནི་ཨིན། དེ་ལས་ཐལ་བ་སྐུ་ཁྲུས་གསོལ་ལ་མཆོད་རྟེན་བཞེངས། ད་དེ་ལས་བླ་མའི་གི་སྐུ་གདུང་ཏེ་སྤུ་རུ་བཞུ་ཚརཝ་ད་གི་ཏེ་སྤུར་ཐལ་འདི་སླབ་མས། བླ་མའི་གི་སྐུ་གདུང་ལུ་ཏེ་ད་སྤུ་རུ་བཞུ་ཚརཝ་ད་གི་སྤུར་ཐལ་འདི་གིས་ཏེ་ང་བཅས་ཀྱིས་ཏེ་ད་ལ་ལུ་གིས་ཚ་ཚ་བཏབ། ལ་ལུ་གིས་ཏེ་སྤུར་ཐལ་ད་སྒྲོམ་ནང་ལུ་བླུགས་སྨོ། བསྡམས་ཏེ་མཆོད་རྟེན་གྱི་ནང་ཁོག་ནང་བཙུགས། མཆོད་རྟེན་བཞེངས་འབད་བ་རབ་ཏུ་གནས། ཏེ་དེ་ལུ་མཆོད་པ་རྒྱུན་མ་ཆད་པར་ཕུལ་བ་ཅིན་དེ་ཕུལ་མི་གི་གང་ཟག་དེ་གི་རྒྱུད་ལུ་ཕྲ་རབ་ཀྱི་རྡུལ་དང་མཉམ་པའི་གི་ཏེ་ད་གནས་སྐབས་སུ་འཁོར་ལོས་སྒྱུར་བའི་རྒྱལ་པོ་ཐོབ། མཐར་ཐུག་ལུ་མཚན་དང་དཔེ་བྱད་ཀྱིས་བརྒྱན་པའི་ཏེ་སངས་རྒྱས་ཀྱི་རྡོ་རྗེ་གི་སྐུ་ཐོབ་པར་འགྱུར་ནི་ཨིན། དེ་བཟུམ་སྦེ་ཏེ་ད་བླ་མའི་གི་སྐུ་འདྲ་བཞེངས་འདྲཝ་ཅིག་འབད་བ་ཅིན་བླ་མ་སྐུ་མྱ་ངན་ལས་འདས་ཚར་བའི་རྗེས་སུ་བླ་མའི་སྐུ་འདྲ་གསེར་བཻ་ཌཱུརྱ་རིན་པོ་ཆེ་ཏེ་ཙན་དན་གྱི་ཤིང་ལ་སོགས་པའི་ཏེ་ད་བླ་མའི་གི་སྐུ་གཟུགས་དང་རྒྱུ་ག་ཅི་ལས་བརྟེན་ཏེ་བཞེངས་ཏེ་འབད་ས་ཅིག་རུང་ཏེ་ད་དེ་གིས་བཞེངས། དེའི་གུ་ལུ་ཏེ་ང་བཅས་ར་བླ་མ་ལོངས་སྤྱོད་རྫོགས་པའི་གི་སྐུ་ཡི་ཆས་སྦེ་ད་ཨ་ནི་ལུ་ཏེ་ད་ལོངས་སྤྱོད་རྫོགས་པའི་གི་རྒྱན་13་ཟེར་ཕུལ་ནི་འདུག་སྨོ། ད་ཨ་ནི་འདི་ཚུ་ཕུལ་ཏེ་གི་སྦེ་ཏེ་འབད་བ་ཅིན་ཏེ་ད་ག་ཅི་ལོ་རང་དེ་ལུ་ཕུལ་བ་གིས་མ་དོ་བར་ཏེ་ཕུལ་བ་ཙམ་ཅིག་གིས་མི་དོ་བར་ཏེ་རབ་གནས་འདི་ཚུ་ལེགས་ཤོམ་སྦེ་འབད་དེ་འབད་བ་ཅིན་ཏེ་ད་དེ་ལས་བརྟེན་ཏེ་གི་མ་འོངས་པ་ན་རང་ཉིད་ཏེ་ལོངས་སྤྱོད་རྫོགས་པའི་གི་སྐུ་ཡི་གི་ངོ་བོ་ལུ་སངས་རྒྱས་ནི། དེ་གིས་མ་དོ་བར་ཏེ་རབ་གནས་འབད་ས་གི་སྐུ་མདུན་གྱི་སྐུ་མདུན་ལས་ཡར་ལུ་ཏེ་ད་ད་རུང་བླ་མའི་གི་སྐུ་འདྲ་གི་སྐུ་མདུན་ལས་ཡར་ཏེ་ད་མཆོད་རྫས་རྣམ་པ་སྣ་ཚོགས་ཀྱི་རྣམ་པ་མཆོད་པ་རྣམ་པ་ལེ་ཤ་བཤམས་ཏེ་གི་སྦེ་དད་པ་མོས་པ་བརྩོན་པ་སྒྱིད་ལུག་མ་ཆད་པར་ཏེ་ད་ཨ་ནི་སྦེ་མཆོད་པ་ཕུལ་བ་ཅིན་ཏེ་དེ་དང་འདྲ་བའི་གི་དགེ་བ་ཏེ་ང་བཅས་འཇིག་རྟེན་ནང་ལུ་མི་རྙེད་ཟེར། ད་ཨ་ནི་མཆོད་པ་འདི་ཕུལ་བའི་གནས་སྐབས་ནང་ལས་ཏེ་ད་བླ་མའི་གི་ད་སྐུ་གདུང་གི་མཆོད་རྟེན་ཨིན་རུང་འདྲ། བླ་མའི་གི་སྐུ་འདྲ་ཨིན་ས་ཅིག་རུང་འདྲ། ཨ་ནི་འདི་ཚུ་གི་སྐུ་མདུན་ལས་ཡང་མཆོད་པ་ཕུལ་བའི་གནས་སྐབས་ནང་ལས་ཏེ་བླ་མའི་གི་ཡོན་ཏན་འདི་ཚུ་དྲན། བླ་མའི་གི་མཛད་པ་བླ་མའི་གི་རྣམ་ཐར་འདི་ཚུ་དྲན་ཏེ་གི་འབད་བ་ཅིན་ཏེ་རང་གི་རྒྱུད་ལུ་བླ་མའི་གི་བྱིན་རླབས་འཇུག། དེ་ལས་བླ་མ་འདི་བཞུགས་པའི་གནས་སྐབས་ནང་གི་ཏེ་ད་ང་བཅས་ར་སྐུ་གསུང་ཐུགས་ཀྱི་མཛད་པ་འདི་ཚུ་ཡོདཔ་སྨོ། ད་ཨ་ནི་རྣམ་པ་གི་ཆ་ལུགས་འདི་ཚུ་རྗེས་སུ་དྲན། དེ་ལུ་དད་པ་སྐྱེས། མོས་གུས་སྐྱེས། ཤིན་ཏུ་གདུང་བའི་སྒོ་ནས་བླ་མ་ལུ་གསོལ་བ་བཏབ་པ་ཅིན་དངོས་གྲུབ་རྣམ་པ་གཉིས་མྱུར་དུ་ཐོབ་ཟེར། ཏེ་ད་རེས་ནངས་པ་ང་བཅས་ར་བླ་མ་འདི་སྐུ་མྱ་ངན་ལས་འདས་ཚར་བའི་རྗེས་སུ་ལུ་བླ་མའི་རྣམ་ཐར་ཅིག་བཤད་རུང་དེ་ལས་བླ་མའི་རྣམ་ཐར་འདི་ལུ་ཏེ་ད་དང་བ་དང་སྤྲོ་བ་ཟེར་མེད་པར་ཧེ་མ་ཞལ་བཞུགས་པོ་ག་ཟེར་ཨ་ནི་སྦེ་ཨིན་སྨ་རེ། ཟེར་ཨ་ནི་སྦེ་སྒོམ་ཁྲིད་ཨིན་སྨ་རེ། ཟེར་ཨ་ནི་སྦེ་འབད་ཡི་ཟེར་ཨ་ནི་བཟུམ་མའི་གི་ལོ་རྒྱུས་སླབ་སྡོད་མས་པ། ཏེ་བླ་མ་འདི་ང་བཅས་ར་ཞལ་བཞུགས་པའི་གནས་སྐབས་ནང་ལུ་སྒོམ་ཁྲིད་རུང་ཁྲིད་ག་ཅི་འབད་རུང་འབད་ང་བཅས་ཀྱི་གདུལ་བྱ་འདི་ཚུ་རྗེས་སུ་བཟུང་ནི་གི་ཆེད་དུ་ལུ་ལ་ལུ་ཅིག་ཏེ་ད་ང་བཅས་ར་ཞི་བའི་གི་སྒོ་ལས་རྗེས་སུ་བཟུང་དགོ་པས། ལ་ལུ་ཅིག་དྲག་པོ་གི་སྒོ་ནས་ཏེ་ད་རྗེས་སུ་བཟུང་དགོ་མི་ཡོདཔ་ད་ལུ་ཏེ་ད་དེ་གི་རྣམ་པ་ལུ་ཏེ་མཛད་སྤྱོད་མ་འདྲཝ་སྦེ་བསྟན་ཏེ་མ་གཏོགས་ཅིག་བླ་མ་ཁོ་རའི་གི་སྒེར་གྱི་ཁེ་ཕན་ལུ་དམིགས་ཏེ་གིས་ག་ནི་མེན་པས་པ། ཏེ་མནོ་བསམ་ནང་ཐོབ་སྦེ་བཏངམ་ད། ད་བླ་མ་ཞལ་བཞུགས་པའི་གནས་སྐབས་ནང་ལུ་ཏེ་ད་ང་བཅས་ར་ཏེ་བླ་མའི་གི་ཡོན་ཏན་འདི་ང་བཅས་ར་གིས་མ་མཐོང་། ཏེ་དེ་ལས་བླ་མའི་གི་མཛད་པ་འདི་ལུ་ཏེ་རང་གི་སྐྱོན་འདི་བླ་མའི་གི་མཛད་པ་བཟུམ་སྦེ་མཐོང་སྟེ་གིས་འགྱོཝ་མས་པ། ད་ཨ་ནི་འདི་ཚུ་འབད་ནི་མི་འོང་ཟེར། དེ་ཚུ་མི་དགོས། ཏེ་བླ་མ་འདི་སྐུ་མྱ་ངན་ལས་འདས་སའི་རྗེས་སུ་ལུ་ཧེ་མ་ང་བཅས་སྐྱབས་རྗེ་ཞིང་གཤེགས་ཀྱིས་གསུངས་ནི་ཡོད། ཁོང་ཡར་བོད་ལུ་ཏེ་འབྲི་གུང་ཉི་མ་ལྕང་ར་གི་དེ་ནང་ལུ་ཕྱག་དཔེ་གཟིགས་བཞུགསཔ་ད་ལུ་ཏེ་ཁོང་བཞུགས་ས་འདི་ཡར་འབྲི་གུང་ལུ་སྦེ་འབྲི་གུང་ཉི་མ་ལྕང་ར་ལུ་འདི་མེན་མས་པ། ཡར་ག་ཅི་ལོ་ཟོམ་མཁར་རྡོ་ཡི་མཆོད་རྟེན་ཟེར་མི་འདི་གི་ནང་ལུ་ཏེ་ད་རྫ་ག་ཅི་ལོ་ར་ཧུ་ཆོས་གྲགས་ཀྱིས་རྐྱབ་ས་ཨིན་མས། ཏེ་ཨ་ནི་གི་ཡར་ལྟག་ལུ་འབྲི་གུང་ཉི་མ་ལྕང་ར་ཟེར་མི་བཤད་གྲྭ་ཅིག་ཡོདཔ་མས། ཨ་ནཱ་ལུ་ཕྱག་དཔེ་གཟིགས་མི་འདི་ཨ་ནི་འདི་ཚུ་མས། སློབ་དཔོན་ཉི་མ་ག་ཅི་ལོ་ཕར་སློབ་དཔོན་པདྨ་ལགས་དང་སྣ་རྡོ་ལགས་པོ་ཏེ་ཕྱག་དཔེ་ཨ་ནཱ་གཟིགས་ཏེ་བཞུགས་ནུག་ཟེར་མས་པ། ད་ཨ་ནཱ་གི་མཁན་པོ་ཅིག་འདུག་ཟེར་མས། ད་ཨ་ནཱ་གི་མཁན་པོ་ཨ་ནི་མིག་ཏོ་ཨ་ནི་ཟླ་ཁྲི་ཅིག་འབད་སྦེ་ཏེ་ཁོང་ཨ་ནི་མཁན་པོ་འདི་མཇལ་བར་འགྱོཝ་ད་ལུ་ཧེ་མ་ཧེ་མ་ཨ་ནཱ་ལུ་བཤད་གྲྭ་བཙུགསཔ་ད་ལུ་འབྲི་གུང་ཉི་མ་ལྕང་ར་ལུ་བཤད་གྲྭ་བཙུགསཔ་ད་ལུ་ཏེ་ད་བཤད་གྲྭ་གི་མཁན་པོ་འདི་ཏེ་ཡར་རྫོགས་ཆེན་ལས་མཁན་པོ་གཞན་དགའ་གི་སློབམ་ཅིག་མར་ཞུ། ཏེ་ད་དཔེ་ཆ་ཕྱག་དཔེ་ཏིག་ཏིག་ཅིག་ར་ཨིན་ལོ། ཏེ་རུང་ཨ་ནི་མཁན་པོ་འདི་ཏེ་ཨ་ནི་ཡར་ལས་མར་མཁན་པོ་གཞན་དགའ་གིས་ཨ་ནི་མར་བཏང་། དེ་ལས་ཨ་ནི་ལུ་ཏེ་བཤད་གྲྭ་བཙུགསཔ་ད་ཁོང་མ་གི་འདི་འབྲི་གུང་སྦེ། ཏེ་ཡར་ལས་མར་བྱོན་མི་མཁན་པོ་འདི་རྙིང་མ་སྦེ། དེ་ལས་སློབམ་འདི་ཚུ་གིས་གནམ་མེད་ས་མེད་ཀྱི་དེ་ལས་ཚོད་ལྟ་ཨ་ནི་སྦེ་ཏེ་འབད། ཨིན་རུང་ཏེ་ཁོ་ར་གིས་ཏེ་ད་སངས་རྒྱས་ཀྱི་བསྟན་པ་ལྷག་པར་དུ་ཏེ་མཁན་པོ་གཞན་དགའ་གིས་ཁྱོད་མར་ལུ་ཏེ་སློབ་མ་འདི་ཚུ་གིས་ཁྱོད་ལུ་ལཱ་ཁག་རྐྱབ་འོང་། ཨིན་རུང་ཁྱོད་ཀྱིས་དེ་ལུ་ཏེ་ད་ཇི་མི་སྙམ་པའི་གི་བཟོད་པ་ཟེར་མི་འདི་སྒོམ་སྟེ་གིས་སྦེ་ཁྱོད་རའི་དཔེ་ཆ་འདི་ར་ཁྲིད་ཟེར། ནམ་ཅིག་གི་ཚེ་ཁྱོད་ར་སྡོད་པའི་གི་སྐབས་ལུ་འགྲོ་དོན་གནམ་མེད་ས་མེད་མི་འབྱུང་། ཨིན་རུང་མ་འོངས་པ་ནང་ལུ་ཏེ་ཁྱོད་ཀྱི་མིང་ཙམ་ཅིག་གིས་བསྟན་པ་ལུ་ཕན་ཐོགས་སྨ་རེ་ཟེར་ཏེ་ལུང་བསྟན་བསྟནམ་ཡོད་ནི་འདི་གིས། ད་ཨ་ནི་སྦེ་དེ་ལས་ཏེ་ཁོ་གིས་ཨ་ནི་སེམས་ཁར་བཞག་གུ་རུ་ཁོ་རའི་རྩ་བའི་བླམ་གཞན་དགའ་གིས་ཏེ་ཞལ་རྒྱུན་ལུང་བསྟན་འདི་སེམས་ཁར་བཞག་ཁོ་རའི་དཔེ་ཆ་འདི་ར་ཁྲིད། སློབམ་འདི་ཚུ་གིས་ག་ཅི་འབད་དགོ་རུང་འབད། ད་ཨ་ནི་སྦེ་འབད། ཏེ་ཨ་ཡུལ་ཅིག་ལས་རོགས་ཏེ་སློབམ་འདི་ཚུ་ཡང་ཏེ་དཔེ་ཆ་མཁས་པ་ཐལ། ཏེ་ད་ཨ་ནི་མཁན་པོ་འདི་དགོངསམ་རྫོགས་སོ་ནུག་ལོ། ད་ཨ་ནི་མཁན་པོ་འདི་གིས་སློབམ་འདི་ཚུ་ཏེ་རྩ་བའི་དེ་ལས་ཏེ་ཧེ་མ་ང་བཅས་མཁན་རིན་པོ་ཆེ་བཞུགས་པའི་སྐབས་ལུ་ང་བཅས་ལུ་ཨ་ནི་སྦེ་ཟེར། ང་བཅས་ཀྱིས་ཨ་ནི་སྦེ་འབད་ཟེར། ཏེ་ཨ་ནི་གི་སྐབས་ལུ་ཡང་ཏེ་ལགཔ་ཐལ་མོ་སྦྱར། ཁོང་གིས་མཁན་པོ་གི་ལོ་རྒྱུས་འདི་ཚར་རེ་སླབ་ཅི། མིག་ཆུ་ཏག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 ་ད་ཨ་ནི་སྦེ་བུད་སོང་མི་འདུག་ཟེར། རྩ་བའི་བླ་མའི་ཡོན་ཏན་འདི་ཨ་ནི་སྦེ་དྲན་ཚུགས་མི་ཅིག་དགོ་ཟེར་མས་པ། ཨ་ནི་འབདཝ་ད་ལུ་ཨ་ནི་སྦེ་དྲན་པ་ཅིན་ཏེ་དངོས་གྲུབ་རྣམ་གཉིས་མྱུར་དུ་ཐོབ། ཡང་ནས་ཡང་དུ་ཏེ་རྩ་བའི་བླ་མ་འདི་ལུ་གསོལ་བ་དྲག་ཏུ་བཏབ་འབད་བ་ཅིན་ཏེ་མ་འོངས་པ་ནང་ལུ་ཡང་ཏེ་རྩ་བའི་བླ་མ་དེ་གིས་ཁོ་རའི་གི་གཙོ་བོ་སྦེ་འགྱུར་ཏེ་གིས་སྦེ་དེ་ལས་ཏེ་ད་ཨ་ནི་སྦེ་འགྱོ་ཡི་ཟེར། ཏེ་རང་གིས་ད་ཨ་ཙི་ཙི་ཧེ་མ་མ་ཤེས་མ་མཐོང་མི་སྒོ་ལས་བླ་མའི་གི་སྐུ་གསུང་ཐུགས་ཀྱི་དམ་ཚིག་དང་འགལ་འགལཝ་དེ་ཚུ་ཡོད་དེ་འབད་ས་ཅིག་རུང་ཏེ་ད་ག་ཅི་གསོལཝ་བཏབ་བཤགས་པ་ཕུལ་ག་ལས་ཏེ་དེ་དག་སྟེ་གིས་འགྱོ་ཡི་ཟེར་མས་པ། ཏེ་བར་ཆད་ཞི་ཞིང་སྒྲིབ་གཉིས་མ་ལུས་བྱང་། ཚོགས་གཉིས་རྫོགས་ནས་དེ་ལས་འགྲོ་བ་འདྲེན་པར་འགྱུར་ཟེར། མོས་གུས་དུང་སེམས་ལྡན་པའི་སློབ་མ་ཡིས། བླ་མ་དེ་ནི་གདུང་བས་མཆོད་བྱས་ན། དགེ་བ་ཅི་བསགས་བླ་མའི་རྗེས་སུ་འབྲང་། ཐུགས་ཀྱི་དགོངས་པ་གོང་དུ་ཡོངས་རྫོགས་ཤིང་། དེ་ལས་སློབ་མས་བླ་མའི་རྣམ་ཐར་སྙོམས་པར་འགྱུར་ཟེར། ད་ཨ་ནི་མས། ད་ཨ་ནི་ལས་ཏེ་བླ་མ་ལུ་གསོལཝ་བཏབ། ཏེ་རང་གིས་དགེ་བ་འབད་རུང་འབད་ཚད་ཅིག་བླ་མའི་གི་ཐུགས་ཀྱི་དགོངས་པ་རྫོགས་པའི་གི་རྒྱུ་ལུ་བསྔོ་འབད་བ་ཅིན་ཏེ་བླ་མའི་གི་རྣམ་ཐར་རང་གིས་འཁྱོངས་པ་ཟེར་མི་འདི་ཨ་ནི་མས། བླ་མ་ཁྱོད་ཀྱི་རྣམ་ཐར་འཁྱོངས་པ་དང་། དོན་གཉིས་འགྲུབ་པར་བྱིན་གྱིས་བརླབ་ཏུ་གསོལ་ཟེར། ཏེ་བླ་མ་ཁོ་ར་སྐུ་མྱ་ངན་ལས་འདས་པའི་གི་ཚེ་ག་ཅི་ལུ་དགོངས་པ་རྫོགས་རྫོགས་པའི་ནང་ཨ་ནི་འདི་ཚུ་ཚེས་གྲངས་ཟླ་གྲངས་ཚེས་གྲངས་འདི་ཚུ་ཏེ་བཀའ་འདི་གིས་སྦེ་ཏེ་ད་ང་བཅས་བླ་མའི་སྐུ་མཆོད་ཟེར་བཟུང་ནི་ཡོདཔ་སྨོ། ཨ་ནི་བཟུང་པ་ཅིན་ཏེ་བསྐལ་པ་བྱེ་བ་བསགས་པའི་གི་སྡིག་པ་མ་ལུས་པ་བྱང་སྟེ་གིས་སྦེ་ཏེ་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་པར་འགྱུར་བ་ཨིན། དེ་འབད་ནི་འདི་གིས་རྩ་བའི་བླ་མ་འདི་ཏེ་ད་རང་གི་སེམས་ཀྱི་དད་པ་ཨིན་མས། གང་ཞིག་བཞུགས་ལ་མཆོད་པ་དང་། མི་གནས་མྱ་ངན་འདས་པ་ལ། སེམས་ནི་མཉམ་པར་དང་བ་ཡིས། བསོད་ནམས་ལ་ནི་མཁས་པ་མིན་ཟེར་ཏེ་གསུངས་དོ་བཟུམ་སྦེ་ཏེ་བླ་མ་ཁོ་ར་ཞལ་བཞུགས་ཏེ་གིས་སྦེ་ཏེ་ང་བཅས་ར་གིས་ཞབས་ཏོག་བསྙེན་བཀུར་ཞུ་མཆོད་པ་ཕུལ་མི་འདི་དང་བླ་མ་སྐུ་མྱ་ངན་ལས་འདས་སོ་སྟེ་འབད་ས་ཅིག་རུང་དེ་ལས་བླ་མ་སྐུ་དངོས་བཞུགས་དང་ཁྱད་པར་མེད་པར་སྦེ་བླ་མའི་གི་ཡོན་ཏན་རྗེས་སུ་དྲན། སྐུ་གསུང་ཐུགས་ཀྱི་མཛད་པ་རྗེས་སུ་དྲན། བླ་མའི་གི་བཀའ་དྲིན་རྗེས་སུ་དྲན་ཏེ་གིས་སྦེ་ང་བཅས་ར་གིས་ཏེ་ད་སྐུ་མཆོད་འདི་ཚུ་བཟུང་མཆོད་པ་འདི་ཚུ་དུས་དང་རྣམ་པ་ཀུན་ཏུ་ཕུལ་འགྱོ་ཅི་འབད་བ་ཅིན་བླ་མ་ཞལ་བཞུགས་པའི་ཟེར་མི་འདི་ལུ་ཕན་ཡོན་ཆེ་ནི་ཅིག་དང་བླ་མ་མྱ་ངན་ལས་འདས་ཚར་མི་གི་སྐུ་འདྲ་གི་སྐུ་མདུན་ལུ་དེ་ལས་ང་བཅས་ཀྱིས་མཆོད་པ་ཕུལ་མི་འདི་བསོད་ནམས་ཆུང་ཟེར་མི་འདི་མ་པ་ལས་མེད། དེ་བསོད་ནམས་མཉམ་ཞིང་རྣམ་སྨིན་མཉམ་ཟེར་གསུངས་ཏེ་འདུག། ཨ་ནི་འབདཝ་ད་ལུ་རྩ་བ་འདི་ཏེ་ད་གང་ཞིག་བཞུགས་ལ་མཆོད་པ་དང་། མི་གནས་མྱ་ངན་འདས་པ་ལ་ཟེར། སེམས་ནི་མཉམ་པར་དང་བ་ཡིས་ཟེར། རྩ་བ་འདི་ལ་དད་པ་དང་མོས་གུས་འགྱུར་བ་མེད་པ་ཅིག། སེམས་མཉམ་པ་དང་བ། བླ་མ་སྐུ་དངོས་སུ་བཞུགས་མི་ཟེར་ཁྱད་དུ་འཕགས་ནི་ཅིག་དང་ཏེ་མྱ་ངན་ལས་འདས་པའི་གི་ལོ་རྒྱུས་མས་ཟེར་མར་དམན་པ་ཅིག་སྦེ་མ་བརྩི་བར་ཁྱད་མེད་སྦེ་རང་གིས་ཏེ་དེ་སྦེ་མཆོད་པ་ཕུལ་ཚུགས་པ་ཅིན་དེ་གི་བསོད་ནམས་དང་རྣམ་སྨིན་འདི་ལས་རྣམ་སྨིན་འདི་ལས་ཏེ་ཁྱད་པར་མེད་པར་དེ་སྦེ་ཐོབ་ཟེར། ཏེ་ད་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་མདོ་སྡེ་རིན་པོ་ཆེ་ནང་ལུ་ཡང་དེ་སྦེ་གསུངས་ཏེ་འདུག་པ་ལགས། ད་དེ་ལས་ཡར་ཚར་གཅིག་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གི་སྐུ་མདུན་ལུ་ཏེ་ད་ཚོགས་འཁོར་འདི་ཚུ་གནང་སྦེ་སྦེ་ད་ཨ་ནཱ་ལུ་ཏེ་ད་གྲུབ་ཐོབ་རིན་པོ་ཆེ་གི་སློབ་མ་གི་ནང་ལས་དཔོན་པོ་བཟང་པོ་དཔལ་ལོ། བྱང་ཆུབ་སེམས་དཔའ་སྐྱབས་པ་བཟང་པོ་ཟེར་ཁོ་རའི་གི་སྐུ་ཡི་གི་གདུང་སྲས་ཨིན། དབོན་པོ་གུ་རུ། འཕགས་པ་བསོད་བློ། ཕག་གྲུ་པ་ཀུན་དགའ་བཟང་པོ། ཟུར་གཙོ་བ་དཀོན་མཆོག་བཟང་པོ། ཉང་སྟོད་པ་བཀྲ་ཤིས་དབང་ཕྱུག། དབུས་པ་ཤེས་རབ་བློ་གྲོས་ཟེར་མི་འདི་ཚུ་ཏེ་ཡར་བུ་ཆེན་སྦེ་ཁྲི་མངའ་གསོལ། གྲུབ་ཐོབ་རིན་པོ་ཆེ་གིས་ད་ང་བཅས་ནཱ་འབད་བ་ཅིན་ལས་དར་འདི་ཚུ་གནང་སྦེ་སྦེ། ད་ཨ་ནཱ་ལས་ཏེ་ད་བྱང་ཆུབ་སེམས་དཔའ་སྐྱབས་པ་བཟང་པོ་ལུ་ཏེ་གཡུ་ལས་གྲུབ་པའི་གི་རྡོ་རྗེ་འཆང་ཆེན་འདི་གནང་། ཏེ་ད་དེ་ཁྱོད་ཀྱིས་འབག་སོང་ཤིག་ཟེར། ད་ཁྱོད་ཀྱི་གདུལ་བྱ་འདི་ཕར་ཤར་ཀོང་པོ་གི་ཁ་ཐུག་ཨིན་ཟེར། ད་ཨ་ནི་སྐྱབས་པ་བཟང་པོ་འདི་ཀོང་པོ་ལས་སྦེ་དེ་ལས་མར་ང་བཅས་ར་མེ་རག་ས་སྟེང་གི་ཁ་ཐུག་བྱོན་ནུག་པ། ཏེ་མེ་རག་ས་སྟེང་གི་ཁ་ཐུག་ལུ་ཡང་ད་རེས་ནངས་པ་ཕར་ཏེ་གྲུབ་ཐོབ་ཐང་སྟོང་རྒྱལ་པོ་གི་ཏེ་སྲས་བུ་ཆུང་སྐལ་བ་བཟང་པོ་ཟེར་སླབ་མས་པ་ཁོང་གིས། ཏེ་སྐལ་བ་བཟང་པོ་ཟེར་མི་འདི་ཕར་མོན་གྱི་ཁ་ནང་སྦེ་ཏེ་ཨ་ནི་ཁོང་ར་སྒྲ་མ་དག་པར་དེ་སྦེ་ར་སླབ་མས། ད་ཨ་ནི་སྐྱབས་པ་བཟང་པོ་འོང་ནི་མས། ད་ཨ་ནི་ན་ཧིང་གཞེས་ནིང་ཏེ་ཁོང་ཕར་ཨ་ནི་སྦེ་ལོ་རྒྱུས་སླབ་སྟེ་བུ་ཆུང་སྐལ་བ་བཟང་པོ་ཟེར། ཏེ་རྣམ་ཐར་ནང་ལུ་སྐལ་བ་བཟང་པོ་ཟེར་མི་ནུག་སྨ་རེ། རྣམ་ཐར་ནང་ལུ་སྐྱབས་པ་བཟང་པོ་ཟེར་མི་ཅིག་འདུག། ད་ཨ་ནི་འགྲོ་དོན་ཏེ་མོན་ལུ་བྱོན་མི་གི་ལོ་རྒྱུས་འདུག། ཨ་ནི་ཨིནམ་འོང་ཟེར། དེ་ལས་ང་གིས་ཨ་ནི་སྐྱབས་པ་བཟང་པོ་གི་ཞབས་བརྟན་གསོལ་འདེབས་ཅིག་ཏེ་ཁོང་ར་ལུ་སྐད་བཏང་སྦེ་འབད་ཡི། ཏེ་ག་དེ་སྦེ་བཏང་དོ་ག་མ་ཤེས། ཕར་བཏང་ནི་འདི་ད་ཨ་ནི་སྦེ་ཨིན་པས། ད་ཨ་ནི་སྦེ་ཏེ་སྐྱབས་པ་བཟང་པོ་འདི་ཏེ་ཀོང་པོ་གི་ཡུལ་ལུ་བཏང་། དེ་ལས་དཔོན་པོ་བཟང་པོ་དཔལ་ཟེར་མི་འདི་ཡར་ཡར་ལུང་དང་སྐྱིད་ཤོད་ཀྱི་ད་དགེ་ལེགས་ཟམ་རྐྱབ་ནི་སྐུ་གསུང་ཐུགས་ཀྱི་ཐུགས་རྟེན་བཞེངས་ནི་གི་ལཱ་འབད་ག་ཡོདཔ་མས། ཨ་ནི་གི་ཏེ་ད་ལཱ་རྒྱབ་པས། དེ་ལས་དབོན་པོ་གུ་རུ་ཟེར་མི་འདི་མར་བྱ་ཡུལ་ལུ་བཏང་། ཏེ་བྱ་དང་ཀོང་གསུམ་ཟེར་མི་འདི་ཡར་ཧེ་མ་བོད་ཀྱི་ཡར་ས་མཐའ་མཚམས་བདའ་སྟེ་བཙུགས་མས་པ། བྱ་ཡུལ་ལུ་བྱ་ཡུལ་གྱི་རྒྱལཔོ་འདུག། ཀོང་པོ་ལུ་ཀོང་པོ་གི་རྒྱལཔོ། དེ་ལས་དྭགས་པོ་ལུ་དྭགས་པོ་རྒྱལཔོ། ཨ་ནི་ཨ་ཙི་ཙི་མཐའ་ཟུར་གྱི་ཡུལ་ཚ་སུ་ཅིག་འོང་ནི་མས། ང་བཅས་ར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཏེ་དགེ་ཚུལ་གྱི་གཏོར་བསྔོ་ནང་ལུ་ཡོད་པ་ད་སྨོ། བྱ་དང་ཀོང་གསུམ་ལྷོ་མོན་ཁ་བཞི་ཙ་རི་གསར་རྙིང་ཟེར་མི་འདི་ཚུ་ཏེ་ཕར་བོད་ཀྱི་ཡུལ་གྱི་མཐའ་དག་རིགས་ཀྱི་ཡོད་མི་ཚུ་ཨིན་པ། ད་ཨ་ནི་སྦེ་འབདཝ་ད་ལུ་ད་དབོན་པོ་གུ་རུ་ཟེར་མི་འདི་བྱ་ཡུལ་ལུ་བཏང་། ད་ཨ་ནི་གི་སྐབས་ལུ་ད་དབུས་གཙང་མོན་གོང་ད་ང་བཅས་ར་གྲུབ་ཐོབ་རིན་པོ་ཆེ་ལྕགས་ཟམ་པ་ཟེར་མི་འདི་རྒྱ་གྲགས་བོད་གྲགས་ཀྱི་བླ་མ། ཏེ་ད་ཡར་ཤར་རྒྱ་ནག་ལས་འགོ་བཙུགས་ཏེ་གི་སྦེ་མར་རྒྱ་གར་ཀརྨ་ཏ་ཀ་ཚུན་ཚོད། རྒྱ་གར་ཟངས་གླིང་། ནུབ་ཕྱོགས་ཨུ་རྒྱན་གྱི་ཡུལ། ང་བཅས་ར་ནཱ་མོན་ལྷོ་ཁ་བཞི། ད་ཨ་ནི་འདི་ཚུ་ཆ་མཉམ་ནང་ལུ་ཕར་བྱོན་སྐུ་ཡི་འགྲོ་དོན་མཛད། ཏེ་ཁོ་རའི་གི་སློབ་མ་སྦྱིན་བདག་བསམ་གྱིས་མི་ཁྱབ་པ་ཅིག་ཡོད་ནི་འདི་གིས་རྒྱ་གྲགས་བོད་གྲགས་ཀྱི་བླ་མ་ཨིན་མས། ད་ཨ་ནི་སྦེ་འབད་ནི་འདི་གིས་ཏེ་ད་བུ་ཆེན་འདི་ཚུ་ག་ཡར་འཛོམས་སྦེ་སྦེ་ཏེ་བུ་ཆེན་འདི་ཚུ་ཏེ་ཡར་དེ་སྦེ་སྡོད་ནི་མིན་ནུག་པ། ཏེ་ག་ཏེ་གུ་ཏེ་འགྱོ་སྟེ་འབུལ་བ་འདི་ཚུ་བསྡུ་ལེན་འབད་འབད་ཡར་བསྐྱལ་འབད་དགོཔ་ད་ལུ་ཏེ་བུ་ཆེན་ཡར་སྐུ་མདུན་འཛོམས་མི་འདི་ཚུ་གིས་གྲུབ་ཐོབ་ལུ་ཞུ་ཞུཝ་ཨིན་པས། ད་གྲུབ་ཐོབ་རིན་པོ་ཆེ་ཏེ་ད་དེ་གུ་ལས་ཡུདཔ་ཅིག་ཧ་ལམ་སྐུ་མཚམས་ལུ་བཞུགས་ཏེ་གི་སྦེ་ཏེ་མཇལ་ཁ་གནམ་མེད་ས་མེད་གནང་ནི་མིན་འདུག་མས། ཏེ་ད་ནཱ་སྐུ་དྲུང་ལུ་ཡོད་མི་རྩ་བ་ལུ་ཡོད་མི་འདི་ཚུ་ལུ་ཡང་ཏེ་གྲུབ་ཐོབ་རིན་པོ་ཆེ་གིས་མཇལ་ཁ་གནམ་མེད་ས་མེད་གནང་ནི་མིན་ནུག་ཟེར། ད་ང་བཅས་འབུལ་བ་བསྡུ་བ་ལུ་འགྱོཝ་ད་ལུ་ཏེ་ད་བོད་ཁ་བ་ཅན་གྱི་མི་འདི་ཚུ་གིས་ཏེ་གྲུབ་ཐོབ་འདི་གཤགས་སོང་ངོ་ཟེར། ཏེ་ག་གིས་ཡིད་མི་ཆེས་ཟེར། ཏེ་ང་བཅས་ཀྱི་གྲུབ་ཐོབ་རིན་པོ་ཆེ་ད་ལྟོ་མ་གཤགས། སྐུ་མཚམས་ལུ་ཨ་ནི་སྦེ་བཞུགས་ཡི་ཟེར་སླབ་སྟེ་འབད་ས་ཅིག་རུང་ག་གིས་བདེན་འཛིན་མི་རེ་ཟེར། ཏེ་ཨ་ནི་སྦེ་ཞུཝ་ད་ལུ་ཏེ་གྲུབ་ཐོབ་ཀྱིས་གསུངམ་མས་ཟེར་མས། ཝའེ་ཨིན་མས་ག། ཏེ་བོད་ཁ་བ་ཅན་གྱི་མི་འདི་ཚུ་གིས་ང་ཤི་སོང་ནུག་ཟེར་མས། ཏེ་ང་གྲུབ་ཐོབ་ལྕགས་ཟམ་པ་ཤི་སོང་པ་ཅིན་ཤི་སོང་མི་གི་རྒྱུ་མཚན་ཡང་དག་པ་ཅིག་ཁོང་གིས་ག་ཅི་བཤད་ནི་འདུག་ཟེར། ཏེ་གྲུབ་ཐོབ་ཀྱིས་དེ་སྦེ་གསུངམ་ད་ཏེ་བུ་ཆེན་འདི་ཚུ་གིས་ཞུཝ་ཨིན་པས། ཏེ་ད་གྲུབ་ཐོབ་གཤགས་སོ་ཟེར་མི་གི་ཏེ་གཏན་ཚིགས་རྒྱུ་མཚན་ཡང་དག་པ་འདི་ཁོང་གིས་སླབ་ཨིན་པས་ཟེར། ཏེ་ག་གིས་ར་སླབ་སྟེ་འབད་ས་ཅིག་རུང་ད་གྲུབ་ཐོབ་ལྕགས་ཟམ་འདི་ད་མི་འོང་། ད་ད་ལྟོ་བར་ལས་ཀྱི་མེན་ཟེར། ཨིན་གྱི་ཕ་མེས་ཀྱི་ཕ་མེས་ཀྱི་སྐབས་ལས་ཏེ་གྲུབ་ཐོབ་རིན་པོ་ཆེ་མཇལ་མཇལ་ལོ་རྒྱུས་ཨིན་པས་ཟེར་མི་ཐོག་རེ་རེ་གཉིས་གཉིས་ཡར་སོང་ཟེར་ག་ཡི། ད་ཨ་ནི་སྦེ་འབད་ནི་འདི་གིས་ག་ཡི་ར་ཏེ་གྲུབ་ཐོབ་རིན་པོ་ཆེ་བཞུགས་ནུག་ཟེར་མི་འདི་ཏེ་ང་བཅས་ཀྱིས་ག་དེ་སྦེ་སླབ་རུང་སླབ་ཏེ་ཁོང་མ་པ་ལས་བདེན་འཛིན་མི་རེ་ཟེར་འབདཝ་ད་ལུ་ཏེ་གྲུབ་ཐོབ་ཀྱིས་གསུངམ་མས་ཟེར་མས། ད་ང་རྒས་ཞིནམ་ཏེ་འཆི་བ་ལུ་རང་དབང་མ་ཐོབ་འགྱོ་ཅི་འབད་བ་ཅིན་ཏེ་ང་རྣལ་འབྱོར་པ་ཡང་མེན་པས་ཟེར། ངེ་གི་ཚེ་ལུ་ལུང་བསྟན་ལེ་ཤ་འདུག་ཟེར། ཏེ་ད་ལ་ལུ་གིས་དགུང་ལོ་ཏེ་100ལང་མ་ལང་ཅིག་བཞུགས་ལོ། ལ་ལུ་གིས་118ལོ། ལ་ལུ་གིས་125ལོ། ལ་ལུ་གིས་128བཞུགས་ཟེར་ལེ་ཤ་འདུག་ཟེར་མས། ལུང་བསྟན་ཚད་ཅིག་སྦེ་མིན་འདུག་ཟེར། ད་ང་ཤི་སོང་ནུག་ཟེར་ཤི་བ་ལུ་དགའ་མི་འདི་ཚུ་གིས་ཤིཝ་སྦེ་སྒོམ། མ་ཤི་ཡི་ཟེར་མི་འདི་ཚུ་གིས་མ་ཤིཝ་སྦེ་སྒོམ་ཟེར། ད་ཁོང་ར་བདེན་འཛིན་མ་རེ་བ་ཅིན་ཏེ་ད་ང་ཤི་སོང་ནུག་ཟེར་བདེན་འཛིན་མ་རེ་བ་ཅིན་ཏེ་ང་དང་ཕྱད་དགོ་པ་ཅིན་དེ་ལས་ཏེ་ཕྱད་པར་ཤོག་ཟེར་སླབ། ཏེ་ང་གིས་བུ་གུ་སྒོ་བཏང་སྟེ་གི་སྦེ་ཏེ་བུ་གུ་ནང་ལས་སྦེ་ཏེ་མཇལ་ཁ་གནང་གེ་ཟེར་ད་ཨ་ནི་སྦེ་གསུངས་གསུངམ་ཨིན་པས་གྲུབ་ཐོབ་ཀྱིས། དེ་ལས་ཨ་ནི་སྐབས་སུ་ལུ་ཏེ་གྲུབ་ཐོབ་རིན་པོ་ཆེ་གི་ཞལ་ལས་ད་བོད་ཀྱི་ད་ཆུ་འདི་ཚུ་ལུ་ཏེ་ཧ་ལམ་ཅིག་ཏེ་ལྕགས་ཟམ་བཏགས་ཚར་ཡི། ད་ལྕགས་ཟམ་བཏགས་མ་ཚུགས། ཏེ་ཉམས་པོ་གྲུ་ཁ་ཟེར་མི་འདི་ཧེ་མ་ལྕགས་ཟམ་བཙུགས་ནི་གི་མནོ་བསམ་ཡོད་ས་ཅིག་རུང་ཏེ་ཨ་ཙི་ཅིག་དུས་ཐབས་འགྲིག་མ་ཚུགས། རྟེན་འབྲེལ་མ་འགྲིགཔ་ལས་བརྟེན་ཏེ་གིས་ད་ཚུན་བར་ད་ལྟོ་ཚུན་ཚོད་བར་ན་གུ་ལུ་ལུས་སོ་ཡི། ད་ཨ་ནཱ་ལུ་ཉམས་པོ་གྲུ་ཁ་ལུ་ཏེ་ལྕགས་ཟམ་བཙུགས་ནི་གི་དུས་ལུ་བབས་ཅི་ཟེར། ད་གདན་ས་པ་ཉི་མ་བཟང་པོ་ཟེར་ཁོ་རའི་གི་རྒྱལ་ཚབ་ཡོད་ན་མེད་ན་འདི་ཏེ་ད་ཐུགས་སྲས་ཉི་མ་བཟང་པོ་ཨིན། ཉི་མ་བཟང་པོ་འདི་གྲུབ་ཐོབ་རིན་པོ་ཆེ་གི་སྐུ་ཡི་སྲས་མེན། ཏེ་ཐུགས་ཀྱི་སྲས་ཨིན། ད་ཨ་ནི་འབདཝ་ད་མི་གིས་ཆ་མཉམ་འཛོལ་ཏེ་འགྱོཝ་མས་པ། སྲས་སྲས་ཟེར་སླབ་ད་ལུ་ཏེ་ལ་ལུ་ཅིག་ཐུགས་ཀྱི་སྲས། ལ་ལུ་ཅིག་སྐུ་ཡི་སྲས། ལ་ལུ་ཅིག་གསུང་གི་སྲས། ཏེ་ཨ་ནི་འབདཝ་ད་ལུ་ཏེ་ཆ་མཉམ་ར་ཏེ་སྲས་ཟེརཝ་ཅིག་གྲུབ་ཐོབ་པའི་གི་ཏེ་ད་སྲས་སྦེ་བརྩི་སྟེ་སྡོདཔ་མས་པ་སྨོ། ཏེ་ཉི་མ་བཟང་པོ་འདི་གྲུབ་ཐོབ་རིན་པོ་ཆེ་གི་ཐུགས་ཀྱི་སྲས་ཨིན། ད་ཨ་ནི་གདན་ས་པ་ཉི་མ་བཟང་པོ་འདི་གྲུབ་ཐོབ་རིན་པོ་ཆེ་ཁོ་རའི་གི་རྒྱལ་ཚབ་སྦེ་ཡར་ཏེ་དཔལ་ཆུ་ག་ཅི་ལོ། ཏེ་ད་གཅུང་རི་བོ་ཆེ་ལུ་ཏེ་ད་ཡོད་ན་མེད་ན་ཏེ་ད་སྲས་ཉི་མ་བཟང་པོ་ཨིན། ཐུགས་སྲས་ཉི་མ་བཟང་པོ། ད་ཨ་ནི་ཉི་མ་བཟང་པོ་མར་ཏེ་ནཱ་ཉམས་པོ་གྲུ་ཁ་ཟེར་མི་ནང་ལུ་ཏེ་ལྕགས་ཟམ་བཙུགས་པ་ལུ་སོང་ཟེར། བོད་གངས་ཅན་གྱི་ལྷ་འདྲེ་འདི་ཚུ་ང་གིས་ཧེ་མ་ལས་བཀའ་གནང་སྟེ་གིས་ཏེ་མར་ཟམ་རྐྱབ་ནི་གི་རྡོ་འདི་ཚུ་ཏེ་རྡོ་ས་ལ་རྡོ་ལ་འབད་དེ་གིས་ད་རུང་ཟླཝ་གཅིག་དེ་ཅིག་ཡར་སོ་ཡི་ཟེར། ང་བཅས་ཀྱི་མི་མེན་མས། ཏེ་མི་མ་ཡིན་མས། དེ་ལས་དེ་ནང་ལུ་རྡོ་དཀོན་དྲགས་འདུག་ཟེར། ཨིན་རུང་ཏེ་ང་གིས་མི་མ་ཡིན་འདི་ཚུ་ལུ་བཀའ་གནང་སྟེ་གིས་སྦེ་རྡོ་ཡི་གཏེར་ཁ་འདི་ཚུ་ཏེ་ཐོན་སྦེ་ཨ་ནི་སྦེ་ཡོད་ཟེར། ད་བཙུན་པ་ཉི་མ་བཟང་པོ་གི་གདུལ་བྱ་འདི་ཏེ་ང་ཐང་སྟོང་རྒྱལ་པོ་དང་དབྱེ་བ་ག་ནི་མེད་པར་ཐོན་འོང་ཟེར། འགྲོ་དོན་འཕྲིན་ལས་ང་དང་མཉམ་ནི་ཨིན་ཟེར། ད་ཁྱོད་མར་ཉམས་པོ་གྲུ་ཁ་ལུ་ཏེ་ལྕགས་ཟམ་བཙུགས་པར་སོང་ཟེར། ཏེ་མར་སོངམ་ད་ལུ་དེ་ལས་ཏེ་ཉམས་པོ་གྲུ་ཁ་ལུ་ལྕགས་ཟམ་བཙུགས་པའི་གི་ལོ་དེ་ལས་ཏེ་ད་མར་ཉམས་པོ་གྲུ་གི་གཡུས་འདི་ཚུ་ནང་ལུ་ཡང་ཏེ་ལོ་ལེགས་ས་གཙང་སྐྱ་རྒྱས། ཏེ་དེ་ནང་ལུ་ཧེ་མ་ཨ་ཙི་རེ་བྱིའུ་རེ་ཐོན་སྡོད་དོ་འོང་ནི་མས། དེ་ལས་ཏེ་དུས་གསུམ་འདི་ཚུ་གི་ཁ་གནོན། དེ་བཟུམ་སྦེ་སྣེ་གདོང་ཟེར་མི་འདི་མར་གྱི་དཔོན་ཨིན་པས། ཏེ་གདུང་རྒྱུད་ལུ་ཡང་ཏེ་ད་གནོད་པ་འདི་ཚུ་ཡང་ཞི་ནི་གི་ཨ་ནི་ཡོད་ཡོད་ཟེར། ད་ཨ་ནི་སྦེ་འབད་སྦེ་ཏེ་གདན་ས་པ་ཉི་མ་བཟང་པོ་ཏེ་ཕྱག་ཞུ་སྟེ་ཧ་ལམ་ཏེ་དཔོན་སློབ་300་དེ་ཅིག་ཏེ་མར་ཉམས་པོ་ཤ་ན་ཁ་ཟེར་མི་ནང་ལུ་འཛོམས། ད་ཨ་ནཱ་ལུ་བྱེ་མའི་གི་གསེབ་ནང་ལས་རྡོ་ཡི་གི་གཏེར་འདི་ཚུ་ཡང་ཐོན། ཏེ་ཆུ་ཕར་ཚུར་ལུ་ཏེ་ཕར་ལས་རྡོ་བསགས་ཚུར་ལས་རྡོ་བསགས་ཟམ་གྱི་ལུང་བཏང་ནི་གི། ད་ཨ་ནི་སྦེ་ཟམ་ཕུང་ཏེ་ཆ་མཉམ་བརྩིགས་སྦེ་སྦེ་དེ་ལས་ཏེ་ལྕགས་འདི་ཚུ་འཐེན་ཚར་སྦེ་སྦེ་ཏེ་ལྕགས་ཐག་འཐེན་པའི་གི་སྐབས་ལུ་ཏེ་ད་མི་འདི་ཚུ་གིས་ཏེ་ལྕགས་ཐག་འཐེན་མི་ལུ་མི་ལེ་ཤ་དགོ་པས་པ་ཏེ་སྨོ། ད་ཨ་ནི་སྐབས་ལུ་ཏེ་ད་གཙང་པོ་གི་སྟེང་ལུ་མར་ཏེ་གྲུབ་ཐོབ་རིན་པོ་ཆེ་ཁོ་ར་ཡར་ལས་མར་བྱོན་ཏེ་གིས་སྦེ་ཏེ་མི་འདི་ཚུ་གིས་ག་དེ་སྦེ་མཇལ་ཡི་ཟེར། གྲུབ་ཐོབ་རིན་པོ་ཆེ་གི་སྐུ་ལུ་དུར་ཁྲོད་ཀྱི་ཆས་ཀྱིས་བརྒྱན། དེ་ལས་བླ་མ་དང་ཡི་དམ་ཐམས་ཅད་འདུས་པའི་གི་ངོ་བོ་ལུ་ཡར་བཞུགས་ཏེ་གིས་སྦེ་ཏེ་དེ་གིས་གྲུབ་ཐོབ་རིན་པོ་ཆེ་གིས་སྐོར་ར་རྐྱབ་སྟེ་གིས་སྦེ་ཡར་མདུན་གྱི་ནམ་མཁའ་ལས་མར་ཨིན་པས། ཏེ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་གིས་བསྐོར་ཏེ་གིས་སྦེ་ད་ཨ་ནི་སྦེ་ཏེ་གང་ཟག་ལས་དག་པ་བསྟན་འཛིན་ཉི་མ་བཟང་པོ་དང་བུ་སློབ་རེ་རེ་གཉིས་གཉིས་ཀྱིས་དེ་སྦེ་མཇལ་ནུག་ཟེར་མས། ཏེ་སྣང་སྲིད་ཀྱི་ལྷ་འདྲེ་གི་ཁྲོམ་ཐམས་ཅད་ཆ་མཉམ་ར་དེ་ནང་ལུ་ཚོགས། དེ་ལས་ཡར་ཡོང་གི་དེ་ནང་ཡོད་མི་གི་མི་འདི་ཚུ་ཡང་ཆ་མཉམ་གྱིས་དེ་ནང་ལུ་ཏེ་ད་རུབ། ཏེ་ད་རྩེ་ཐང་གི་མདའ་ཡན་ཆད་ཏེ་ད་ནི་ནང་ལུ་ཆུ་འདི་ཚུ་ཡང་ཏེ་ཧེ་མ་གནམ་མེད་ས་མེད་ཆུ་ཤུགས་སྦེ་ཡོད་མི་འདི་ཚུ་ཡང་ཏེ་གྲུབ་ཐོབ་རིན་པོ་ཆེ་ཐུགས་རྗེ་བྱིན་རླབས་ཀྱི་ཆུ་འདི་ཚུ་ཨ་ནི་སྦེ་གཡས་འཁྱིལ་སྦེ་ཏེ་ཡར་ད་འཁྱིལ། ད་ཨ་ནི་གི་སྐབས་ལུ་ཏེ་བསྟན་འཛིན་ཉི་མ་བཟང་པོ་གིས་ཏེ་གནམ་མེད་ས་མེད་ཀྱི་གྲུབ་རྟགས་རྫུ་འཕྲུལ་བསམ་གྱིས་མི་ཁྱབ་པ་སྟོན་མི་གི་ལོ་རྒྱུས་མས། ཏེ་ད་ཨ་ནི་གྲྭ་བུ་སློབ་ཡོན་བདག་འདི་ཚུ་ཡང་པའོ་ད་བླ་མ་ཐང་སྟོང་རྒྱལ་པོ་ཁོ་ར་དང་ཏེ་ཁོ་རའི་གི་ཐུགས་སྲས་ཉི་མ་བཟང་པོ་གཉིས་ལུ་ཁྱད་པར་ག་ཡང་མིན་ནུག་ཟེར། འགྲོ་དོན་འཕྲིན་ལས་སྐུ་གསུང་ཐུགས་ཀྱི་ཆེ་བའི་ཡོན་ཏན་ཏེ་བཀོད་པ་ལུས་ཀྱི་རྫུ་འཕྲུལ་ག་ཅི་གི་ཐད་ལས་འབད་ས་ཅི་རུང་ཅོག་ར་འཐདཔ་སྦེ་ཟེར། ཏེ་གནམ་མེད་ས་མེད་ཀྱི་ཏེ་ད་བསྟན་འཛིན་ཉི་མ་བཟང་པོ་ལུ་དད་པ་ཏེ་ད་བསམ་གྱིས་མི་ཁྱབ་པ་ཏེ་གྲུབ་ཐོབ་རིན་པོ་ཆེ་ཁོ་ར་དང་དབྱེ་བ་མེད་པ་སྦེ་སྐྱེས་པའི་ལོ་རྒྱུས་མས། ཏེ་ལྕགས་ཟམ་བྱང་ཆུབ་རྒྱུ་ལམ་འདི་ཚུ་ད་ཨ་ནི་ཉམས་པོ་གྲུ་ཁ་གི་ལྕགས་ཟམ་བཙུགས། དེ་ལས་སྡེ་པ་སྣེ་གདོང་པ་སྤྱན་སྔ་ངག་དབང་ཆོས་རྒྱལ་དང་རྩེ་ཐང་ཆོས་སྡིངས་མཁས་བཙུན་བཟང་གསུམ་ཟེར་ད་ཨ་ནཱ་ཡོད་མི་མི་འདི་ཚུ་གིས་ཐོག་དྲངས་ཏེ་གིས་ཏེ་ཡར་ཡོན་གྱི་བན་ཆ་སྟོབས་ཆེ་བ་དེ་ནང་ཡོད་མི་མི་ཏེ་ང་བཅས་ར་སྐྱ་སེར་ཕོ་མོ་ལེ་ཤ་ཚོགས། དེ་ལས་ཏེ་ལྕགས་ཟམ་ལུ་རབ་གནས་འདི་ཚུ་ལེགས་པར་གྲུབ་སྟེ་གིས་སྦེ་ཏེ་ད་དེའི་སྐབས་ལུ་ཏེ་ད་མར་ལྕགས་ཟམ་ཉམས་པོ་གྲུ་ཁ་གི་ལྕགས་ཟམ་འདི་ཚུ་ཡང་ལེགས་ཤོམ་སྦེ་རྐྱབ་ཚར་སྦེ་སྦེ་ཏེ་ཡར་ག་ཅི་ལོ་སྐྱིད་ཆུ་དབུ་སྟོད་ཆོས་འཁོར་སྒང་ལུ་ལྕགས་ཟམ་ཅིག་བཙུགས། དེ་ལས་ཕན་ཡུལ་ཟླ་གྲགས་རལ་ཟེར་མི་ནང་ལུ་ལྕགས་ཟམ་ཅིག་བཙུགས། གཙང་རོང་ཤར་གྲུ་ཁ་ཟེར་མི་ནང་ལུ་ལྕགས་ཟམ་ཅིག་བཙུགས། ད་ཨ་ནི་ལྕགས་ཟམ་ལེ་ཤ་ཏེ་གོ་རིམ་བཞིན་དུ་སྦེ་ད་ཨ་ནི་ཚུ་ཆ་མཉམ་ར་ཏེ་འགོ་འདྲེན་འཐབ་རབ་གནས་མཛད་འབད་མི་འདི་ཏེ་ང་བཅས་ར་ཐུགས་སྲས་བསྟན་འཛིན་ཉི་མ་བཟང་པོ་ཨིན་མས། རྒྱལ་ཚབ། ཏེ་བསྟན་འཛིན་ཉི་མ་བཟང་པོ་ཡང་ཏེ་གྲུབ་ཐོབ་བཟུམ་སྦེ་ར་ཏེ་ག་བྱོན་ས་ལུ་ཏེ་བཀོད་པ་ལུས་ཀྱི་རྫུ་འཕྲུལ་བསམ་གྱིས་མི་ཁྱབ་པ་སྟོན། ཟམ་འདི་ཚུ་གྲུབ། རབ་གནས་འབདཝ་ད་ལས་ཏེ་གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་ཁོ་ར་གིས་མཛད་དོ་བཟུམ་སྦེ་ར་ད་ཨ་ནི་སྦེ་འབད་འབད་འབད་ཏེ་ད་བྱོན་མི་ལོ་རྒྱུས་མས། ད་ཨ་ནི་གི་སྐབས་ལུ་ཏེ་གྲུབ་ཐོབ་རིན་པོ་ཆེ་གི་སྐུ་མདུན་ལུ་ཏེ་ཚར་གཅིག་ཏེ་ཚེས་བཅུ་གི་ཚོགས་འཁོར་ཅིག་ཏེ་གནང་འབདཝ་ད་ལུ་དེ་ལས་ཏེ་ང་བཅས་ར་སློབ་མ་དང་བུ་སློབ་དང་ག་ར་འཛོམས་སྦེ་སྦེ་ཏེ་ ཏེ་ཚེས་བཅུ་གི་ཚོགས་འཁོར་ཅིག་གནངམ་ད་ལུ་ཏེ་ཨམ་སྲུ་གནམ་མེད་ས་མེད་ཀྱི་ད་གདོང་འཇའ་རིསམོ་ཏེ་ཧོམ་གྱི་གནག་ལུ་ལེན་པ་ལྔ་འབད་མི་ཅིག་ཏེ་འོང་སྦེ་ཏེ་གྲུབ་ཐོབ་རིན་པོ་ཆེ་ལུ་བསྙེན་བཀུར་ལེ་ཤ་ཞུ། ཕྱག་འཚལ་སྐོར་ར་རྐྱབ། ཏེ་སྐུ་དྲུང་དེ་ནང་ལས་ཏེ་ནཱ་སྐུ་མདུན་ལས་ར་ཏེ་ནམ་མཁའ་ལུ་བྱ་བཟུམ་སྦེ་འཕུར་ཏེ་ཡར་སོ་ཡི་ཟེར་མས། ད་ཨ་ནཱ་ལུ་ཏེ་ཆོས་ཞུ་མི་གི་སློབ་མ་འདི་ཚུ་གིས་ཏེ་གྲུབ་ཐོབ་ལུ་ཞུ་ཞུཝ་ཨིན་པས། ཝའི་ཏེ་གྲུབ་ཐོབ་ཆེན་པོ་ལགས། ད་ལྟོ་ད་གྲུབ་ཐོབ་ཀྱི་སྐུ་མདུན་ལུ་བསྙེན་བཀུར་འབད། ཏེ་འབད་ཞིནམ་ལས་སྦེ་ཕྱག་འཚལ་སྐོར་ར་རྐྱབ། ཏེ་བར་ན་ལུ་འཕུར་འགྱོ་མི་འདི་ཚུ་ག་ཟེར་མི་འདི་ཨིན་ན་ཟེར་ཏེ་ཞུཝ་ད་གྲུབ་ཐོབ་རིན་པོ་ཆེ་གིས་གསུངམ་མས། ད་ལྟོ་ནཱ་ལུ་ངེ་གི་གདོང་ཁར་ཡོད་མི་འོང་མི་གི་མཁའ་འགྲོ་མ་འདི་ཚུ་ཁྱེད་ཀྱིས་མཐོང་ཅི་གོ་ཟེར། ཨ་ནི་འདི་ཚུ་ཏེ་ད་ང་བཅས་ཀྱིས་མཁའ་འགྲོ་མ་ཟེར་སླབ་ས་ཅིག་རུང་ཏེ་གྲུབ་ཐོབ་ཀྱིས་ཝའི་ཁྱེད་ཀྱིས་འདི་མཐོང་ཅི་གོ་ཟེར་གསུངམ་ད་ལུ་ཏེ་ནཱ་ལུ་ཡོད་མི་ཚུ་གིས་ཏེ་ང་བཅས་ཀྱིས་ད་མཁའ་འགྲོ་མ་ཨིན་ན་ག་ཨིན་ན་འདི་མ་ཤེས། ཏེ་ཨམ་སྲུ་གནམ་མེད་ས་མེད་ཀྱི་འཇའ་རིསམོ་མཛེས་ཤིང་ཡིད་དུ་འོང་བ་ལྔ་འབད་མི་ཅིག་མཐོང་ཅི། ཏེ་ག་ཨིན་ན་ང་བཅས་ཀྱིས་མ་ཤེས་ཟེརཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་གསུངམ་ཨིན་པས། དེ་ཕར་ནུབ་ཕྱོགས་ཨོ་རྒྱན་དབང་གི་ཕོ་བྲང་ནང་ལུ་ཏེ་ད་གུ་རུ་དྲག་པོ་མཐུ་སྒྲུབ་རྩལ་གྱི་ཞབས་ས་ལུ་ཁོ་བོ་དཔའ་བོ་མཁའ་འགྲོ་ལེ་ཤ་འདུ་སྟེ་གི་ཡོད་ཟེར། ཨ་ནི་གི་ནང་ལས་ཏེ་ཁོང་ད་རེས་ཕར་ཚོགས་འཁོར་བསྐོར་ཚེས་བཅུ་གི་ཚོགས་འཁོར་བསྐོརཝ་ད་ལུ་ཏེ་ཚོགས་ཀྱི་སྐལཝ་ཅིག་ང་ལུ་སྐལ་བ་བཏང་བཏངམ་ཨིན་པས་ཟེར། ཁོང་ཕྲ་མེན་མ་ཨིན་ཟེར། ཕྲ་མེན་མ་ཟེར་ཡང་མཁའ་འགྲོ་མ་ངོ་མ་མེན་མས། མ་མཁའ་འགྲོ་མའི་གི་ཕྱག་ཞུ་མི། ཕྲ་མེན་ཟེར་མི་འདི་ཚུ་གཟུགས་མི་སྦེ་ཏེ་མགུ་ཏོ་ཨ་ནི་གཅན་གཟན་གྱི་མགུ་སྦེ་ཐོན། ཏེ་ཨ་ནི་སྦེ་ཏེ་ཕྲ་མེན་མའི་གི་མཁའ་འགྲོ་མའི་གི་རིགས་ལྔ་ཏེ་ང་ལུ་ཏེ་ཚོགས་ཀྱི་སྐལ་བ་ཕར་ལས་ཚུར་ནུབ་ཕྱོགས་ཨོ་རྒྱན་དབང་གི་ཕོ་བྲང་ནང་ལས་ཚུར་ནཱ་ང་འབད་ས་ཏེ་ད་ཚེས་བཅུ་གི་ཚོགས་འཁོར་གྱི་སྐལཝ་བཏང་བཏངམ་ཨིན་པས་ཟེར། ཏེ་ང་ལུ་ཕྱག་འཚལ་སྐོར་ར་རྐྱབ་སྦེ་སྦེ་ཏེ་ད་འགྱོ་མི་འདི་ཨ་ནི་ཏེ་ཁྱེད་ཀྱིས་ཁོང་མཐོང་མི་འདི་ཏེ་ཁྱེད་ར་ཏེ་ལས་དང་སྐལ་བ་བཟང་པོ་ཨིན་ཟེར་ཨ་ནི་སྦེ་གསུངས་གསུངསམ་ཨིན་པས། ད་ཨ་ནཱ་ལས་སྦེ་ཏེ་ད་གྲུབ་ཐོབ་རིན་པོ་ཆེ་གི་ཞལ་ལས་ད་དེ་ཅིག་བར་ན་ཏེ་ཚར་གཅིག་འབདཝ་ད་ཏེ་གྲུབ་ཐོབ་རིན་པོ་ཆེ་གིས་ད་རེས་འབདན་ཏེ་ད་མཆོད་རྟེན་མཐོང་གྲོལ་ཆེན་མོ་ཟེར་བ་ཅིན་ཏེ་བཀྲ་ཤིས་སྒོ་མང་འདི་དེ་ལས་གཙུག་ལག་ཁང་འདི་ཚུ་ནང་ལུ་མཆོདཔ་བརྒྱ་ཚར་བཤམས། མར་མགོན་ཁང་ནང་ལུ་ཏེ་མཆོདཔ་དང་གཏོརམ་འདི་ཚུ་ཁ་གསོ་འབད། ཁྱེད་ནཱ་སྐུ་མདུན་ཡོད་མི་ཚུ་ད་ལྟོ་ར་ཆ་མཉམ་གཅིག་ཁར་འཛོམས། ཏེ་ད་ཁྱེད་སེམས་གཞན་ཁར་མ་ཡེངས་པར་སྐྱབས་འགྲོ་འགྲོ་དོན་མཁའ་ཁྱབ་མ་ཏེ་ད་ཟེར་མི་འདི་ཚར་100ཅིག་བསགས་ཟེར། ཏེ་དེ་སེམས་དད་པ་རྩེ་གཅིག་གི་སྒོ་ལས་བསགས་ཤིག་ཟེར། ཏེ་གྲུབ་ཐོབ་རིན་པོ་ཆེ་ཏེ་ཁོ་ར་ཏེ་ཁྱེད་ར་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ལུ་གསོལཝ་བཏབ་སྨ་རེ་ཟེར། ཏེ་གྲུབ་ཐོབ་རིན་པོ་ཆེ་ཁོ་ར་ཅི་ཡང་མི་གསུང་མ་ཏིང་ངེ་འཛིན་གྱི་ངང་ལུ་སྤྱན་ལྟ་སྟངས་ཀྱི་ངང་ལས་བཞུགས། སྤྱན་ལྟ་སྟངས་ཀྱི་ངང་ལུ་བཞུགས་སྦེ་སྐྱབས་འགྲོ་100ཅིག་འདི་ཚར་ག་ཡང་འབད་སོང་ཅི། ཏེ་གྲུབ་ཐོབ་རིན་པོ་ཆེ་ཏིང་ངེ་འཛིན་གྱི་ངང་ལས་བཞེངས། ཕྱག་ཚར་གསུམ་ཐལ་རྩེ་བརྡབ་སྦེ་སྦེ་ཏེ་ཐུགས་དམ་གྲོལཝ་ད་ལུ་ཏེ་གྲུབ་ཐོབ་ལུ་ཞུ་ཞུཝ་མས། སློབ་མ་འདི་ཚུ་གིས་ཝ་ཏེ་ག་དེ་སྦེ་སྨོ་ད་ལྟོ་ཏེ་ད་རིས་ག་ཨིན་ཟེར་ཅི་ཡང་མེད་པར་ཏེ་ད་གློ་བུར་དུ་ཏེ་གྲུབ་ཐོབ་རིན་པོ་ཆེ་གིས་ཏེ་གཙུག་ལག་ཁང་དང་མཆོད་རྟེན་འདི་ཚུ་ལུ་མཆོདཔ་བཤམས་ལོ། དེ་ལས་མགོན་ཁང་ནང་གི་གཏོརམ་ཁ་གསོ་འབད་ལོ། ང་བཅས་སྐྱབས་འགྲོ་བསགས་ལོ་ཟེར། ཏེ་གྲུབ་ཐོབ་རིན་པོ་ཆེ་ཁྱོད་ར་ཏིང་ངེ་འཛིན་ལུ་བཞུགས། ཏེ་ཏིང་ངེ་འཛིན་ལས་བཞེངསམ་ད་ལུ་ཕྱག་ཐལ་རྩེ་བརྡུང་མི་འདི་ག་དེ་སྦེ་སྨོ་ཟེརཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཁོང་ལུ་གསུངམ་ཨིན་པས། ཏེ་ད་མར་རྒྱ་གར་འཕགས་པའི་གི་ཡུལ་གྱི་གནས་ཏེ་ང་བཅས་ར་དཔལ་རྡོ་རྗེ་གདན་གྱི་གཙུག་ལག་ཁང་འདི་ལུ་ཏེ་མུ་སྟེགས་ཀྱི་སྟོན་པ་འདི་ཚུ་གིས་སྐོར་ར་རྐྱབ་སྟེ་གི་སྦེ་ཏེ་མུ་སྟེགས་ཀྱི་སྟོན་པ་ཀརྨ་གོ་རེན་ཟེར་མི་འདི་གི་དམག་འོང་སྟེ་གི་ཏེ་རྡོ་རྗེ་གདན་གྱི་གཙུག་ལག་ཁང་གི་ཏེ་ད་མུ་སྟེགས་པ་ལུ་ཤོར་ནི་གི་གདོང་ཁ་གུ་ལྷོད་སོ་ནུག་ཟེར། ད་ཨ་ནི་མུ་སྟེགས་པའི་གི་དམག་བཟློག་པའི་གི་ཐབས་ལུ་ཏེ་ང་བཅས་ད་ལྟོ་དཀོན་མཆོག་ལུ་གསོལཝ་བཏབ་བཏབཔ་ཨིན་ཟེར། ད་ཨ་ནི་སྐབས་ལུ་ཏེ་ད་ཏེ་གྲུབ་ཐོབ་ལུ་ཞུ་ཞུཝ་མས། ཏེ་ད་ང་བཅས་ཀྱིས་དེ་ཚུ་ག་ཡང་འབད་འབད་སྦེ་ཏེ་གྲུབ་ཐོབ་རིན་པོ་ཆེ་གི་མཐུ་སྟོབས་ནུས་པ་དང་ཏེ་ང་བཅས་ཀྱིས་ཏེ་དེ་སྦེ་ཏེ་འབད་ཡི་གི་བྱིན་རླབས་འདི་གིས་ཏེ་དཔལ་རྡོ་རྗེ་གདན་གྱི་གཙུག་ལག་ཁང་གི་ཏེ་མུ་སྟེགས་པ་ལུ་ཏེ་མ་ཤོར་ག་སྨོ་ཟེརཝ་ད་ལུ་ཏེ་གྲུབ་ཐོབ་ཀྱིས་ཏེ་ག་དེ་སྦེ་གསུངམ་སྨོ་ཟེར་བ་ཅིན་ཏེ་ད་མུ་སྟེགས་པའི་དམག་འདི་ཚུ་ཏེ་གྱེས་ཡར་སོ་ཡི་ཟེར། ཏེ་ད་བླ་མ་ཡི་དམ་ལུ་གསོལཝ་བཏབ་པའི་གི་བྱིན་རླབས་དཀོན་མཆོག་གི་ཐུགས་རྗེ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཀྱི་གཙུག་ལག་ཁང་འདི་མུ་སྟེགས་པ་ལུ་མ་ཤོར་ཅིག་སྦེ་འགྱོ་ཡི་ཟེར། མུ་སྟེགས་པ་ཁོང་ར་དམག་རྐྱབ་རནམ་ད་ལུ་ཁོང་རའི་ནང་འཁོད་ནང་ལུ་མ་འགྲིག་པར་ཏེ་དཀོན་མཆོག་གི་ཐུགས་རྗེ་ལས་བརྟེན་བྱིའུ་བསད་བྱིའུ་བསུབ། ཏེ་ཁོང་ར་དེ་ལས་གཅིག་གིས་གཅིག་ཏེ་བསད། དེ་ལས་ལས་མུ་སྟེགས་པའི་གི་དམག་ཤི་མི་མ་ཤི་མི་འདི་ཚུ་ནགས་ཀྱི་ནགས་ཚལ་ནང་ལུ་ཡར་བྱོག། ཏེ་ལ་ལུ་ཅིག་དུར་ཁྲོད་དང་གཅིག་ཁར་ཕྱད། ད་ཨ་ནི་སྦེ་ཡར་སོ་ཡི། ཏེ་ད་ང་བཅས་འདི་ཚུ་གིས་ད་རིས་ཉིནམ་གཅིག་ནང་ལུ་སངས་རྒྱས་ཀྱི་བསྟན་པའི་གི་ཞབས་ཏོག་སྦོམ་སྦེ་གྲུབ་ཅི་ཟེར། ཏེ་ད་ང་བཅས་ཆ་ཁྱབ་ཀྱིས་ཏེ་ད་དམག་ལས་མུ་སྟེགས་པའི་གི་དམག་ལས་རྒྱལ་བའི་གི་དགའ་སྟོན་འབད་གེ་ཟེར། ད་རུང་སྐུ་གསུང་ཐུགས་ཀྱི་རྟེན་འདི་ཚུ་ལུ་གཏང་རག་གི་མཆོད་པ་རྒྱས་པ་ཕུལ། ཏེ་མགོན་ཁང་ནང་ལུ་ཡང་ཏེ་མཆོདཔ་དང་གཏོརམ་འདི་ཚུ་ཁ་གསོ་འབད། སྐུ་མདུན་ལུ་ཡོད་མི་འདི་ཚུ་ལུ་ཡང་ཏེ་ཚོགས་ཀྱི་ཚོགས་འཁོར་བཟང་པོ་བཤམས། དེ་ལས་ཚོགས་འཁོར་གྱི་སྐལ་བ་འདི་ཚུ་གནང་སྦེ་སྦེ་ཏེ་གྲུབ་ཐོབ་རིན་པོ་ཆེ་ཐུགས་མཉེས་ཏེ་གི་སྦེ་མུ་སྟེགས་པ་འདུལ་བའི་གི་དམག་དཔོན་ཐང་སྟོང་རྒྱལ་པོ་འདི་ད་ལྟོ་མ་དགྱེས་པས་སྨ་རེ་ཟེར། ང་རྒྱལ་གསུམ་འདྲེན་ནོ་ཡང་མ་དགྱེས་པས་ཟེར་ཐུགས་དགྱེས་པའི་ཚུལ་གྱིས་སྦེ་ཞལ་འཛུམ་དང་བསྟུན་ཏེ་ད་ཨ་ནཱ་ལུ་ཏེ་དེ་ཚེ་ཚར་གཅིག་ཏེ་གྲུབ་ཐོབ་ཁོ་ར་ཐུགས་མཉེས་ཏེ་ཏེ་དེ་ནང་ལུ་སྐུ་མདུན་ལུ་བཞུགས་མི་འདི་ཚུ་ལུ་ད་རུང་སྐུ་ཡི་གི་སྤྲུལ་པ་ཏེ་གནམ་མེད་ས་མེད་ལོ་གཞོནམ་ཏེ་དགུང་ལོ་16 15 16 ཅིག་ལུས་མི་གི་ཏེ་རྣམ་པ་སྦེ་ཏེ་དེ་ནང་ལུ་སྐུ་མདུན་ལུ་བཞུགས་མི་འདི་ཚུ་ལུ་ཨ་ནི་སྦེ་སྟོན་མི་ཟེར་མས། མུ་སྟེགས་པ་འདུལ་བའི་གི་དམག་དཔོན་ཐང་སྟོང་རྒྱལ་པོ་འདི་ཁྱེད་ཀྱིས་སླབ་ཚེ་དགྱེས་སོ་ནུག་ལོ། དགྱེས་སོ་ག་ཟེར། ཏེ་སྐུ་གནམ་མེད་ས་མེད་ཀྱི་གཞོནམ་སྦེ་ཏེ་དར་ལ་བབས་པའི་གི་རྣམ་པ་སྦེ་ཏེ་དེ་ཚེ་མར་མུ་སྟེགས་པའི་གི་དམག་གིས་ཏེ་ང་བཅས་ཀྱི་ ཏེ་རྡོ་རྗེ་གདན་གྱི་གཙུག་ལག་ཁང་ལུ་གནོད་མ་ཚུགས་པར་ཏེ་དེ་གིས་ཁོ་ར་གནམ་མེད་ས་མེད་ཐུགས་མཉེས་ར་ཏེ་ད་རེས་སངས་རྒྱས་ཀྱི་བསྟན་པ་ལུ་ང་བཅས་ཀྱིས་ཞབས་ཏོག་སྦོམ་ཅིག་སྒྲུབ་ཚུགས་ཅི་ཟེར་ཏེ་ཐུགས་མཉེས་པའི་ཚུལ་གྱིས་སྦེ་ཏེ་དེ་ནང་ལུ་སྐུ་མདུན་ཡོད་མི་གི་ཏེ་གྲྭ་བུ་སློབ་འདི་ཚུ་ལས་ཏེ་སྐུ་གཞོན་ནུ་གི་རྣམ་པ་སྦེ་ཏེ་ཨ་ནི་སྦེ་སྟོན་ཏེ་གི་སྦེ་ཏེ་མཛད་པའི་གི་ལོ་རྒྱུས་ཨིན་པས་ལགས། ཏེ་གྲུབ་ཐོབ་རིན་པོ་ཆེ་ཐང་སྟོང་རྒྱལ་པོ་ཟེར་མི་འདི་ག་ཏེ་ར་བཞུགས་ཏེ་འབད་ས་ཅིག་རུང་བསྟན་པ་དང་སེམས་ཅན་གྱི་དོན་རྐྱངམ་ཅིག་ཏེ་མ་གཏོགས་ཅིག་པུ་ཁོ་ལུ་ཏེ་མཛད་པ་གཞན་མིན་འདུག་པ།